ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཚར་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཐིམ་ཕུག་ནཱ་རོ་རྒེད་འོག་གཡུས་གསར་གཡུས་ཚན་ནང་ལས་ཁ་ཙ་ལས་ནགས་ཚལ་མེ་ཤོར་མི་དེ་གིས་ད་རིས་ནོར་གྱི་ཁྱིམ་བདུན་འཚིག་སྟེ་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་མ་གཞི་ཁ་ཙ་མེ་དེ་ཕྱེད་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་ཡོད་རུང་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་ལོག་འབག་ཡོདཔ་ལས་ཉེ་འདབས་ཀྱི་གཡུས་ཚན་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་རླུང་མ་ཤུགས་སྦེ་འཕུ་མི་ལུ་བརྟེན་མེ་རྐྱེན་དེ་གིས་གཞན་མི་ཁྱིམ་ཚུ་ལུ་ཡང་ཉེན་ཁ་ཡོདཔ་ལས་དབང་འཛིན་ཚུ་གིས་གནས་སྟངས་དེ་ལྟ་རྟོག་འབད་དོ་ཡོདཔ་ཨིན་མས། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་གཟའ་མིག་དམར་གྱི་ཚེ་སྐྱེས་ལོ་23ལང་མི་ཕོ་རྒས་ཅིག་ལུ་ཨརཝ་བརྐུ་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་1གི་འཁྲུན་ཆོད་བཏོན་ཡོདཔ་ཨིན་མས། ཏེ་ཕོ་རྒས་དེ་ཡང་གྲམ་ཕུ་ཁྲོམ་ཁ་ལུ་ཨརཝ་བརྐུ་ཡོད་པའི་དོགས་པ་ལས་བརྟེན་ན་ཧིང་སྤྱི་ཟླ་10པའི་ནང་བཟུང་ནུག། འཁྲུན་ཆོད་དང་འཁྲིལཝ་ད་ཕོ་སྐྱེས་དེ་གིས་ན་ཧིང་སྤྱི་ཟླ་10པའི་སྤྱི་ཚེས་11གི་ཕྱི་རུ་གྲམ་ཕུ་ཁྲོམ་ཁར་ཡོད་པའི་གུ་རུ་ལྷ་ཁང་ནང་སྒོ་ཕྱེ་སྟེ་འཛུལ་བའི་ཤུལ་ལུ་མཆོད་ཆས་ཀྱི་རིགས་ཚུ་ཨརཝ་བརྐུ་ནུག་ཟེར་ཨིན་པས། དོ་རུང་ཕོ་སྐྱེས་དེ་གིས་དཀོན་གཉེར་གྱི་ཁྱིམ་ནང་ལས་ཡང་རྒྱུ་ཅ་ལ་དང་ཏི་རུ་ཚུ་ཨརཝ་བརྐུ་ཡོདཔ་མ་ཚད་དཀར་མེ་ཕུལ་སའི་ཁང་མིག་ནང་ལས་ཡང་རྒྱུ་ཅ་ལ་ཚུ་ཨརཝ་བརྐུ་ཡོདཔ་སྦེ་ཁ་གསལ་ནུག། ཨིན་རུང་ཁོ་གིས་ཨརཝ་བརྐུ་འབག་མི་ཅ་ལ་ཚུ་ག་ར་ལོག་ཐོབ་ཡོདཔ་ཨིན་པས། ཉེས་ཅན་ཕོ་རྒས་དེ་ཕམ་ཉམ་ཆུང་ཅིག་འབདཝ་ལས་རྩོད་གཞི་གི་བྱ་རིམ་མཇུག་མ་བསྡུ་ཚུན་ཚོད་ཁོ་གི་ངོ་ཚབ་སྦེ་ཁྲིམས་རྩོདཔ་ཅིག་གིས་རྩོད་བཤེར་འབད་ནུག། དོ་རུང་ཁྲིམས་ཀྱི་འདུན་ས་ལས་ཁྲིམས་སྲུང་འགག་པ་ལུ་གལ་སྲིད་ཕོ་རྒས་དེ་གིས་ཁྲིམས་མཐུན་མ་བལྟ་བར་བཙོན་ཁྲིམས་འབག་ནི་གི་གདམ་ཁ་རྐྱབ་པ་ཅིན་མི་ཚེ་ཉམས་གསོ་གི་ཞབས་ཏོག་ཚུ་བྱིན་དགོཔ་སྦེ་ཡང་བཀོད་རྒྱ་གནང་ནུག། ཨིན་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཉེས་ཅན་དེ་གིས་ཁྲིམས་འཐུས་35000ལྷགཔ་ཅིག་སྤྲོད་དེ་ཁོ་ར་དགེ་ལེགས་ཕུག་ལུ་བསླབ་སྟོན་གྱི་ཞབས་ཏོག་ལེན་པར་འགྱོ་ནུག་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། འབྲུག་གི་འབྲིང་རིམ་སློབ་གྲྭ་གོང་མ་ཚུ་གི་བར་ན་སྐྱེས་ལོ་16དང་19མན་ཆད་ཀྱི་རྐང་རྩེད་འགྲན་བསྡུར་དེ་གསར་སྤང་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་འགྲན་བསྡུར་དེ་ནང་ལས་ལྕོགས་གྲུབ་ཡོད་མི་སློབ་ཕྲུག་ཚུ་གིས་ཐིམ་ཕུག་ལྕང་ཇི་ཇི་དང་དགེ་ལེགས་ཕུག་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་སློབ་རིག་སྤེལ་ཁང་ནང་ལུ་སློབ་སྦྱོང་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་དེ་བཟུམ་སྦེ་མཇུག་ལས་མཇུག་སུ་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མས། རྒྱལ་ཡོངས་ཀྱི་རྐང་རྩེད་འགྲན་བསྡུར་དེ་ནང་རྫོང་ཁག་19ནང་ལས་སྐྱེས་ལོ་16དང་19མན་ཆད་འབད་མི་སློབ་ཕྲུག་བུཚ་དང་བུམོ་གི་སྡེ་ཚན་81གིས་དོ་འགྲན་འབད་བའི་བསྒང་ར་འདུག། ཏེ་སྡེ་ཚན་འདི་ཚུ་ཡང་རང་སོའི་རྫོང་ཁག་གི་འགྲན་བསྡུར་ནང་ལས་དྲག་ཤོས་ཐོན་ཡོད་མི་ཚུ་ཨིན་མས། འགྲན་བསྡུར་འདི་ནང་ལས་སྐྱེས་ལོ་16དང་19མན་ཆད་ཀྱི་བུཚ་དང་བུམོ་གི་སྡེ་ཚན་གྱི་དོན་ལས་རྩེད་འགྲན་པ་མཁས་ཅན་གཉིས་རེ་གདམ་ཁ་རྐྱབ་སྟེ་རྩེད་འགྲན་པ་88གིས་ལྕང་ཇི་ཇི་དང་དགེ་ལེགས་ཕུག་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་སློབ་རིག་སྤེལ་ཁང་ནང་སློབ་སྦྱོང་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་གདམ་ཁ་རྐྱབ་མི་སློབ་ཕྲུག་ཚུ་གིས་མ་འོངས་པའི་ནང་འབྲུག་གི་ཧོངས་ལས་སྦེ་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་དོན་ལས་གཟུགས་ཁམས་དང་རིག་རྩལ་ཚུ་དབྱེ་ཞིབ་འབད་ནི་ཨིན་མས། ཊེཀ་ནི་ཀཱལ་ཌི་པཱརཊ་མེནཊ་ནང་ལས་ལགས། ད་ཁོང་ཡར་ལས་མར་ཨ་ནི་སེ་ལེཀ་ཤཱན་གྱི་ཀོ་མི་ཊི་ཅིག་བཟོ་སྦེ་ཁོང་ཀོ་ཅེསི་དག་པ་ཅིག་འོང་སྟེ་ཨིན་ལགས་ནཱ་ལུ། སོ་ཇ་པཱན་གྱི་མི་ཀོཆ། Then we have coach from ཨ་ནི་ཨིན་ཌི་ཡན་གྱི་ཨེ་ན་ལའི་སིསི། དེ་ལས་ང་བཅས་ར་ཡར་གྱི་བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ད་ཊོཔ་ཀོ་ཅེསི་ཚུ་ནཱ་འོང་སྟེ་ཨིན། སོ་ད་ཨ་ནི་ཀོ་ཊར་ཕའི་ནཱལ་ནང་ལས་ཁོང་ཅིག་ནང་ལས་ཁོང་གི་ད་སེ་ལེཀ་ཤཱན་འགོ་བཙུགས་ཏེ་ཨིན་ལགས་ད། འགྲན་བསྡུར་འདི་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྐང་རྩེད་ཚོགས་པ་དེ་ལས་པེབ་སི་བྷུ་ཊཱན་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་འགྲན་བསྡུར་ལས་རིམ་འདི་ཡང་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཞིབ་འཚོལ་གྱི་སྙན་ཞུ་ཅིག་ནང་ཆང་གི་རིགས་ཚུ་གིས་ནད་གཞི་ཀེན་སར་ཐོབ་དོ་ཡོདཔ་སྦེ་ཐོན་མི་དང་བསྟུན་ཨ་མེ་རི་ཀ་གི་དྲུང་འཚོ་མཁས་མཆོག་ཅིག་གིས་ཏམ་ཁུ་གུ་ལུ་བཀོད་དོ་བཟུམ་སྦེ་ཆང་གི་རིགས་ཚུ་གུ་ལུ་ཡང་ཉེན་བརྡ་གི་ཁ་གསལ་ཚུ་བཀོད་དགོ་པའི་ཞུ་བ་འབདཝ་ཨིན་མས། ཏེ་དེ་ཡང་དྲུང་འཚོ་གིས་བཤད་མི་ནང་ཆང་གི་རིགས་ག་ཅི་བཟུམ་ཅིག་འཐུང་རུང་ཉུང་ཤོས་ར་ཀེན་སར་གྱི་ནད་གཞི་མ་འདྲཝ་བདུན་ཐོབ་ནི་གི་ཉེན་ཁ་འདུག་ཟེར་ཨིན་མས། ཆང་འཐུང་མི་ལུ་བརྟེན་ཨམ་སྲུ་ཚུ་ལུ་ཨོམ་དང་མངལ་སྒོའི་ཀེན་སར་ཚུ་བརྩིས་ཏེ་སྐྱེམ་དང་མཆིནམ་དེ་ལས་ཁ་དང་ལྕེ་གི་ཀེན་སར་ཐོབ་ནི་གི་ཉེན་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གསོ་བའི་ཞབས་ཏོག་བྱིན་མི་ཚུ་གིས་ཆང་གི་བརྟག་དཔྱད་འབད་ནི་དང་དགོས་མཁོ་དང་འཁྲིལ་ཏེ་སྨན་བཅོས་འབད་བར་བཏང་ནི་ལུ་སེམས་ཤུགས་བྱིན་དགོཔ་མ་ཚད་གོ་བ་བརྡ་སྤྲོད་སྤེལ་དགོཔ་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་འཛམ་གླིང་ནང་ཆང་འཐུང་མི་གི་གནས་ཚད་ག་བཟུམ་ཅིག་ཨིན་རུང་ཀེན་སར་ཐོབ་ནི་གི་ཉེན་བརྡ་འབད་མི་རྒྱལ་ཁབ་འགོ་དང་པ་ར་ཨའིར་ལེནཌ་ཨིན་ཟེར་བཀོད་དེ་འདུག། དེ་གིས་སྦེ་སྤྱི་ལོ་2026ལས་རྒྱལ་ཁབ་འདི་ནང་ཆང་གི་དམ་སྦྱིས་ག་ར་ལུ་ཁ་གསལ་བཀོད་དགོཔ་འདི་ཁྲིམས་མཐུན་གྱི་དགོས་མཁོ་ཅིག་སྦེ་བཟོ་སྟེ་ཡོདཔ་ཨིན་མས། དེ་བཟུམ་སྦེ་སའུཐ་ཀོ་རི་ཡ་ལུ་ཡང་ཆང་གི་རིགས་ཚུ་ཀེན་སར་དང་འབྲེལ་བའི་ཁ་གསལ་ཚུ་བཀོད་དེ་ཉེན་བརྡ་འབད་དགོཔ་སྦེ་ཨིན་མས། ད་རུང་ཞིབ་འཇུག་ཚུ་ནང་ཆང་འཐུང་ནི་འདི་ཉེན་སྲུང་མེདཔ་སྦེ་བཀོད་མི་དང་བསྟུན་རྒྱལ་ཁབ་མང་ཤོས་ཅིག་གིས་ར་ཆང་འཐུང་ནི་གི་ཚད་གཞི་བཀོད་མི་ཚུ་བསྐྱར་ཞིབ་འབད་དེ་འདུག། དེ་ཡང་ཀེ་ན་ཌ་ལུ་འབད་བ་ཅིན་ན་ཧིང་ལས་ཉིནམ་རེ་ནང་ཆང་ཚར་གཉིས་དེ་ཅིག་འཐུང་མི་ལས་བདུན་ཕྲག་རེ་ནང་ཆང་ཚར་གཉིས་ལུ་བསྐྱར་ཞིབ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་སྟེ་སྦེ་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་བྱང་དང་ནུབ་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་7གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཉིམ་ཕྱེད་ཚུན་བཟང་རུང་ཉིན་ནག་ངན་པ་དགུ་འཛོམས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཚུ་མ་གཏོགས་རབ་གནས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དེ་ལས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མའི་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་8གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་དང་ཟླ་ནག་གི་བཟློག་ཐབས་ཚུ་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་དེ་ལས་ཤུན་པའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་དྲོ་པའི་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS་ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གིས་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་འདོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་འབད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS་རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT་ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS་རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR་ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU སེ་ཊི་ལའིཊ་ཇི་སེ་ཊི་9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེ་ཊོབ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་9ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10འི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གི་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་02322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་བདོ་ཁ་འགྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་དངོས་གྲུབ་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁྲིམས་དང་པ་འདི་སྤུ་ན་ཁ་མ་ཅིག་ལྷ་ཁང་ནང་ལས་སྦེ་གནང་ནུག། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ལུ་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་བཀྲ་ཤིས་རབ་གནས་མཛད་གནང་ནུག། དེ་ན་ཧིང་སྤྱི་ཟླ་གསུམ་པ་ལས་དྲུག་པ་ཚུན་དང་ཕྱདཔ་ད་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་བར་ན་ལུ་རྒྱལ་ཁབ་ཀྱི་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་5ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁྲིམས་དང་པ་GMC Law Number 1 of 2024འདི་སྤུ་ན་ཁ་མ་ཅིག་ལྷ་ཁང་ནང་ལས་སྦེ་གནང་ཡོདཔ་ཨིན། GMC Law Number 1 of 2024ཟེར་མི་ཁྲིམས་དང་པ་འདི་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་10ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་པོའི་བཀའ་ཁྲིམས་གུ་གཞི་བཞག་སྟེ་བརྩམས་ཡོདཔ་ཨིན་མས། ཏེ་ཁྲིམས་ལུགས་འདི་ཡང་དམིགས་བསལ་གྱིས་རང་སྐྱོང་ལུང་ཕྱོགས་ཀྱི་དཔལ་འབྱོར་གོང་འཕེལ་གཏང་ནི་གི་རང་དབང་དང་ལྕོགས་གྲུབ་ཚུ་བརྟན་ཏོག་ཏོ་བཟོཝ་ཨིན་མས། ཁྲིམས་གསརཔ་འདི་གིས་སིང་ག་པོར་གྱི་སྤྱིར་བཏང་ཁྲིམས་ལུགས་དང་ཨ་བུ་དཱ་བི་གློ་བཱལ་མར་ཀེཊ་གི་ཁྲིམས་ལུགས་ཚུ་གཅིག་ཁར་བསྡོམས་ཏེ་ལས་སྡེ་གཞི་བཙུགས་དང་ལཱ་གཡོག་ཁྲལ་དང་དངུལ་འབྲེལ་ཞབས་ཏོག་ཚུ་འཛིན་སྐྱོང་འཐབ་ནི་ཨིན་མས། དོ་རུང་གཞི་བཀོད་འདི་གིས་ལུང་ཕྱོགས་ནང་ལཱ་འབད་ནི་གི་རེ་བ་བསྐྱེད་མི་དང་ཚོང་འབྲེལ་འཐབ་མི་མི་ངོམ་ཚུ་གི་དོན་ལུ་ཁྲིམས་ཀྱི་བྱ་རིམ་ཚུ་ཕན་ཐོགས་ཡོདཔ་སྦེ་བཟོཝ་ཨིན་མས། ཏེ་རྟེན་འབྲེལ་འདི་ནང་ལུ་བློན་ཆེན་དང་ཁྲིམས་སྤྱི་བློན་པོ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་དང་རྩིས་ཞིབ་ཡོངས་ཁྱབ་ཚུ་གིས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་འཛིན་དང་བཀོད་ཚོགས་འཐུས་མི་དྲག་ཤོས་ཨ་རུན་ཀ་པུར་དང་ཨུཇ་ཝལ་དཱ་ཧལ་དེ་བཟུམ་སྦེ་གཞན་མི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཉི་གློག་གི་དུས་སྟོན་བརྩི་སྲུང་དང་འབྲེལ་ཐིམ་ཕུག་ལུ་ཨ་ལུ་སྡེ་ཚན་ཅིག་གིས་གླིང་ཀ་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲསམོ་རྣམས་ཀྱི་སྐུ་མདུན་ལུ་ལོ་ལེགས་སྦྱངས་ཡོདཔ་ཨིན། ནུབ་ཕྱོགས་རྫོང་ཁག་ཚུ་ནང་ཉི་གློག་འདི་ལོ་གསརཔ་ཚེས་པའི་དུས་སྟོན་སྦེ་བརྩི་དོ་ཡོདཔ་ད་རང་ལུགས་རྩིས་གཞུང་དང་འཁྲིལ་བ་ཅིན་ད་རིས་ལས་འགོ་བཙུགས་ཏེ་ཉིནམ་རིང་ས་འགོར་དོ་ཡོདཔ་ཨིན་མས། ཉིནམ་འདི་ཁར་ཨ་ལུ་ཚུ་གིས་ཁྱིམ་སྒོ་བཤལ་ཏེ་ལོ་ལེགས་སྦྱང་སྲོལ་ཡོདཔ་ད་དེ་ཡང་ལོ་ལེགས་ཏེ་ཟས་ནོར་ལོངས་སྤྱོད་ཚུ་ག་ར་ཕུན་སུམ་ཚོགས་བཅུག་ཟེར་བའི་སྨོན་ལམ་བཏབ་ཨིན་མས། དེ་ལས་ལོ་ལེགས་སྦྱང་པར་འོང་མི་ཨ་ལུ་ཚུ་ལུ་བཟའ་བཅོམ་བཟའ་ནི་གི་དོན་ལས་གནསཔོ་འདི་གིས་ཏི་རུ་དང་ཡང་ཅིན་ཆུམ་དང་ཤ་ཚུ་བརྩིས་ཏེ་གཉེར་ཚ་ཚུ་བྱིན་སྲོལ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཉི་ལོག་གི་སྐབས་ཨ་ལུ་ཚུ་གླིང་དཀར་ནང་ཕོ་བྲང་ནང་འབོ་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཟའ་ཕུརཔ་གི་ཚེ་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ལུ་ཡོད་པའི་གི་སེང་གེ་ཆོས་གླིང་ལྷ་ཁང་འདི་བཀྲ་ཤིས་རབ་གནས་མཛད་གནང་ཡི། ཏེ་ལྷ་ཁང་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་བཞེངས་ཡོདཔ་ཨིན་མས། སེང་གེ་ཆོས་གླིང་ལྷ་ཁང་འདི་ནང་ལུ་ནང་རྟེན་གཙོ་བོ་ར་ཆོས་ལོངས་སྤྲུལ་གསུམ་གྱི་སྐུ་འདྲ་ཡོདཔ་ད་ད་རེས་བསམ་གྲུབ་ལྗོངས་མཁར་གྱི་མི་སེར་ཚུ་གིས་ཉིན་ལྟར་ཆོས་ཕྱོགས་ལས་རིམ་ཚུ་གི་དོན་ལས་གནས་རྩ་ཅན་ཅིག་ལུ་འགྱུར་ཏེ་འདུག། ཏེ་ལྷ་ཁང་འདི་ཡང་གཡུས་ཁའི་མི་གཙོ་བོ་གསུམ་གྱིས་སྐྱབས་རྗེ་རྗེ་མཁན་རིན་པོ་ཆེ་ལུ་ལྷ་ཁང་བཞེངས་ནི་གི་ས་ཆ་ཕུལ་བའི་ཤུལ་ལུ་རྒྱལ་ཟོར་གཡུས་ཚན་ནང་ལུ་སྦེ་བཞེངས་ཡོདཔ་ཨིན་མས། ཕུའི་ཁན་ཁེ་པ་མ་པ་ཚོང་ཕེ་ཀ་ཉོ་ཚོང་ག་ག་མང་གེ་ལ་རིན་པོ་ཆེ་གི། སྐྱབས་རྗེ་མཆོག་གིས་ནཱ་ལུ་ལྷ་ཁང་ཅིག་བཞེངས་དགོ་པའི་ཐུགས་སྨོན་གནང་བའི་ཤུལ་ལས་ང་བཅས་ཀྱིས་ལྷ་ཁང་བཞེངས་ནི་གི་ས་ཆ་འདི་དགའ་ཚོར་དང་བཅསཔ་སྦེ་ཕུལ་ཡི། ནང་ཆེན་བདག་ཉིད་ཞལ་འདེབས་ཨན་ཕུལ་བ་གི་ལ་ལ། མི་སེར་ཐམས་ཅད་ཕན་བདེ་སྡུག་མེད་ཡ་ནི་རེ་བ་ཅ་ལ། ལྷ་ཁང་འདི་གིས་བདེ་བ་ཐང་གི་རྒེད་འོག་ལུ་ཕན་ཐོགས་ཚུགས། ཏེ་དགེ་སློང་ནང་འཛུལ་ནི་གི་དང་འདོད་ཡོད་མི་སློབ་ཕྲུག་ཚུ་གིས་ས་ཐག་རིང་སར་འགྱོ་མ་དགོ་པར་ནཱ་ལུ་ར་དཔེ་ཆ་ལྷག་ནི་གི་གོ་སྐབས་ཐོབ་ཚུགས། ཕན་བདེ་ཆོས་སྡུག་མེད་ཡ་ནི་གནམ་ས་བའི་རེ་བ་ཅ་ཅི་ཅ། ས་ནེ་བུ་མ་པ་གོ་མ་ཕ་མ་ཉིག་ཅིང་གི་ཕི་འོ། ལྷ་ཁང་བཞེངས་ནི་གི་ས་ཆ་འདི་ངེའི་ཕམ་ཚུ་གིས་ཕུལ་ཕུལཝ་ཨིན། ཏེ་ད་རེས་ཁོང་ཕམ་ཚུ་ང་བཅས་དང་གཅིག་ཁར་མེད་དེ་འབད་རུང་ཁོང་གིས་དེ་སྦེ་ས་ཆ་ཕུལ་མི་ལུ་བལྟ་སྟེ་ངལ་རངས་བྱུང་ཡི། ལྷ་ཁང་འདི་གིས་ང་བཅས་ཀྱི་མི་སྡེ་ནང་ཕན་ཐོགས་ནི་ཨིན་མས། གནམ་ས་མེད་ཕན་བྱུང་བ་ཞུ་ལེ། ཏེ་ད་རུང་ལྷ་ཁང་འདི་གིས་བསམ་གྲུབ་ལྗོངས་མཁར་རབ་སྡེའི་ཡན་ལག་གི་སློབ་གྲྭ་སྦེ་ལག་ལེན་འཐབ་ནི་ཨིན་མས། གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་ཏེ་ཡོད་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་ཏེ་ཡན་ལག་སློབ་གྲྭ་ལྟེ་བ་སྦེ་བཞག་ནི་གི་ཏེ་ཨ་ནི་སྦེ་ལས་རིམ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨ་ནི་གི་བདེ་བ་ཐང་ཏེ་ཨ་ནི་གི་ས་གནས་ནང་ལུ་ཏེ་ལྷ་ཁང་མིན་ནུག་ལགས། ཕར་ཐག་རིང་ས་ཨིན་མས། ད་ཨ་ནི་འབདཝ་ད་ལུ་ནཱ་གི་མི་སེར་ཏེ་འདི་ཚུ་ལུ་འབདན་ཏེ་ཕྱག་དང་མཆོད་པ་ཕུལ་ནི་གི་རྟེན་བཟང་པོ་ཅིག་ཏེ་ང་བཅས་བདེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ལྷ་ཁང་རབ་གནས་ཀྱི་སྐབས་ལུ་སྐྱབས་རྗེ་རིན་པོ་ཆེ་གིས་སྒེར་གྱི་ཚོང་ལཱ་འབད་མི་བསོད་ནམས་འབྲུག་པ་གིས་ལྷ་ཁང་འདི་བཞེངས་ནི་གི་དོན་ལས་དངུལ་ཀྲམ་ས་ཡ་47་ལྷགཔ་ཅིག་རྒྱབ་སྐྱོར་གནང་ཡོད་མི་ལུ་དགའ་ཚོར་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་ཚུ་ཡང་ལྷ་ཁང་གསརཔ་འདི་གིས་མི་སྡེ་ལུ་ཡུན་བརྟན་སྦེ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གཞི་བཙུགས་གནང་ཚར་ཞིནམ་ལས་ལོག་སྟེ་རྒྱལ་ཁབ་ཅིག་དང་ལམ་ལུགས་ཅིག་སྦེ་བཟོ་ནི་ཟེར་གསུངས་མི་ལུ་གཞི་བཟུང་སྟེ་གཞུང་གི་ལཱ་འབད་ཐངས་ཚུ་བསྒྱུར་བཅོས་འབད་དགོཔ་ཡོད་ཟེར་ཨིན་མས། ཏེ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་བློན་ཆེན་གྱིས་གསུངས་མི་ནང་དེ་སྦེ་ལཱ་འབད་ཐངས་བསྒྱུར་བཅོས་ཚུ་ལྷན་རྒྱས་གཞུང་ཚོགས་དང་བློན་ཆེན་ཡིག་ཚང་ལས་སྦེ་འགོ་བཙུགས་ཟེར་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་བརྟེན་པའི་གོ་སྐབས་ཚུ་སྒྲུབ་ཚུགས་ནི་གི་དོན་ལུ་གྲུབ་འབྲས་ལུ་གཙོ་བོ་བཟུང་བའི་ཐབས་ལམ་ཚུ་ལག་ལེན་འཐབ་དགོ་ཟེར་ཨིན་མས། པ་རའི་ཝེཊ་སེཀ་ཊར་གི་ཀོར་པོ་རེ་ཤཱནསི་ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི་ཅོག་ར་འཐདཔ་སྦེ་ར་ཏེ་ང་བཅས་ཀྱི་གྲུབ་འབྲས་ལུ་གྲུབ་འབྲས་ཚུ་དང་པ་ར་ལེགས་ཤོམ་སྦེ་ངོས་འཛིན་འབད། གྲུབ་འབྲས་བཏོན་ནི་འདི་ལུ་དམིགས་ཏེ་གིས་སྦེ་ག་དེ་མགྱོགས་མགྱོགས་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི། བློན་ཆེན་གྱིས་གསུངས་མི་ནང་ལྟ་བཤལ་གྱི་ཁེ་ཕན་ཧྲིལ་བུམ་སྦེ་སྤྱོད་ནི་གི་དོན་ལས་ལྟ་བཤལ་ལས་ཁུངས་འདི་ག་དེ་མགྱོགས་མགྱོགས་སྒེར་གྱི་ལས་འཛིན་ཅིག་བཟུམ་སྦེ་ལཱ་འབད་དགོ་ཟེར་ཨིན་མས། ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་སི་ཨི་ཨོ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཡང་ཕན་ཐོགས། འོང་འབབ་ལུ་ཡང་ཕན་ཐོགས། དེ་འབདཝ་ད་ལུ་ང་བཅས་ལཱ་གཡོག་གི་གོ་སྐབས་གནམ་མེད་ས་མེད་བཟོ་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ལས་ཁུངས་འདི་ཏེ་ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཁ་ཙ་ཁ་ཉིནམ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་ཁྱབ་ཞལ་འཛོམས་ནང་ཡང་བློན་ཆེན་གྱིས་རྫོང་བདག་ཚུ་ལུ་ཁོང་རའི་རྫོང་ཁག་ཚུ་གཞི་བསྒྱུར་འབད་ནི་གི་དོན་ལུ་ལས་རིམ་ཚུ་སྒྲིག་དགོ་པས་གསུངས་ནུག། བློན་ཆེན་གྱིས་ལས་རིམ་ཚུ་ཁོ་ར་གིས་རྒྱབ་སྐྱོར་གནང་འོང་ཟེར་གསུངས་ཡི། ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ་ཏེ་གིས་སྦེ་དེ་ལས་འབདན་རྫོང་ཁག་ཆ་མཉམ་དང་རྫོང་བདག་ཆ་མཉམ་ལཱ་འབདཝ་ད་ལུ་ཏེ་པ་རའི་ཝེཊ་སེཀ་ཊར་གྱི་ཀོ་ཨོ་པ་རེ་ཤཱན་བཟུམ་སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནེ་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་བརྡ་དོན་འཕྲུལ་རིག་འདི་ཁག་ཆེཝ་སྦེ་ཐོན་ཡོདཔ་ལས་འབྲུག་གཞུང་འཕྲུལ་རིག་ལས་སྡེ་འདི་ཡང་སྒེར་སྡེ་ཅིག་བཟུམ་སྦེ་ལཱ་འབད་བཅུག་འོང་ཟེར་ཨིན་མས། བློན་ཆེན་གྱིས་འཇོན་སྟོབས་ཡོད་པའི་མི་མང་ཞབས་ཏོག་གི་ལམ་ལུགས་ཅིག་འགོ་བཙུགས་པའི་སྒང་ལས་སྒེར་སྡེ་འདི་ཡང་ཡར་འགྱོ་འོང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་སྡེ་འདི་རང་སྐྱོང་ལུང་ཕྱོགས་ཅིག་སྦེ་གཞི་བཙུགས་གནང་བའི་སྒང་ལས་ད་རེས་རྒྱལ་ཁབ་ཅིག་ནང་ལམ་ལུགས་གཉིས་སྦེ་ཡོད་མི་འདི་ལོག་རྒྱལ་ཁབ་ཅིག་ནང་ལམ་ལུགས་གཅིག་སྦེ་བཟོ་ནི་གི་དོན་ལུ་ཌའི་མོནཌ་སི་ཊེ་ཊེ་ཇི་ཟེར་མི་གཞི་བཀོད་འདི་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཕྱི་རྒྱལ་ལས་ཕར་སྡོད་མི་འབྲུག་མི་སྟོང་ཕྲག་ལས་བཅད་མི་ཚུ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལས་གཏན་འཇགས་གསོག་འཇོག་གི་ལས་རིམ་ནང་ལུ་མ་རྩ་བཙུགས་ཏེ་ཡོདཔ་ཨིན་མས། ཏེ་ཨོ་རོད་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ལས་རིམ་འདི་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ས་ཡ་ལས་བཅད་དེ་བསྡུ་སྒྲིག་འབད་ཡི་ཟེར་བཤད་ཅི། ཏེ་འདི་དང་གཅིག་ཁར་ལུ་ཕྱི་རྒྱལ་ལུ་སྡོད་མི་འབྲུག་མི་ཚུ་གིས་མ་རྩ་གཞི་བཙུགས་འབད་ནི་ནང་ལུ་དང་འདོད་བསྐྱེད་མི་ཡར་སེང་འགྱོ་མི་ལུ་བརྟེན་དངུལ་ཁང་གི་གཏན་འཇགས་གསོག་འཇོག་ལས་རིམ་གྱི་ཞག་དུས་འདི་སྤྱི་ཟླ་གསུམ་པའི་གི་ཟླ་མཇུག་ཚུན་ཕར་འགྱངས་རྐྱབ་ནུག། གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་ནི་གི་གདམ་ཁ་གཉིས་ཡོདཔ་ད་དེ་ཡང་ལོ་10གྱི་རིང་ཉུང་ཤོས་ཡུ་ཨེསི་ཌོ་ལར་1000ཚར་གཅིག་གུ་བཙུགས་ནི་དང་ཡང་ཅིན་ལོ་གཉིས་ཀྱི་ལས་རིམ་བརྒྱུད་དེ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250ལས་འགོ་བཙུགས་མི་དེ་ཨིན་མས། ཏེ་ཨོ་རོད་དངུལ་ཁང་གིས་མ་རྩ་བཙུགས་མི་ཚུ་ལུ་སྐྱེད་ཡུ་ཨེསི་ཌོ་ལར་ནང་དགོ་མི་ཚུ་ལུ་སྐྱེད་བརྒྱ་ཆ་4དང་དངུལ་ཀྲམ་ནང་ལེན་ནི་གི་གདམ་ཁ་རྐྱབ་མི་ཚུ་ལུ་བརྒྱ་ཆ་10བྱིན་དོ་ཡོདཔ་ཨིན་མས། བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་མ་རྩ་བཙུགས་ནི་གི་ཞག་དུས་འདི་ད་རེས་མཇུག་བསྡུ་ནི་ཨིན་རུང་རྩིས་ཁྲ་བཟོ་ནི་དང་སྟབས་མ་བདེཝ་ཚུ་སེལ་ནི་གི་དོན་ལུ་དུས་ཡུན་འདི་ཕར་འགྱངས་འབད་ཡི་ཟེར་བཤད་ཅི། Most come from Australia, but it comes from global. མ་རྩ་མང་ཤོས་ཅིག་ར་ཨོསི་ཊྲེ་ལི་ཡ་ལུ་ལྷོད་དེ་ཡོད་རུང་འཛམ་གླིང་ནང་ལས་ཡང་ལྷོདཔ་མས། ད་རེས་ཨོ་རོད་དངུལ་ཁང་གིས་རྒྱལ་ཁབ་ལ་ལུ་ཅིག་བཀག་ཆ་འབད་དེ་ཡོདཔ་ལས་ཕྱི་རྒྱལ་ལུ་སྡོད་མི་འབྲུག་མི་ག་ར་གིས་བཅའ་མར་གཏོགས་མི་ཚུགས། དེ་མ་ཚད་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་ནི་ནང་སྟབས་མ་བདེཝ་འདུག། དེ་ཡང་རྒྱལ་ཁབ་ལ་ལུ་ཅིག་ནང་དངུལ་ཁང་ལ་ལུ་ཅིག་གིས་དངུལ་སྤྲོད་ལེན་ཚུ་ཡོངས་འབྲེལ་བརྒྱུད་དེ་འབད་མི་བཅུག་པས། དེ་འབདཝ་ལས་ང་བཅས་ཀྱིས་འཕྲུལ་རིག་གི་སྟབས་མ་བདེཝ་ཚུ་ག་ར་སེལ་ནི་གི་རྩིས་རྐྱབ་འདུག། All of these technical issues. ད་རེས་ཀེ་ན་ཌ་དང་མི་ཌལ་ཨིསཊ་དེ་ལས་ཨ་ཕི་རི་ཀ་ལུ་སྡོད་མི་འབྲུག་མི་ཚུ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་མ་རྩ་བཙུགས་མི་ཚུགས་དོ་ཡོདཔ་ཨིན་མས། Right now, due to regulatory constraints, Bhutanese ད་རེས་ཁྲིམས་ལུགས་ཀྱི་སྟབས་མ་བདེཝ་ལས་བརྟེན་ཀེ་ན་ཌ་ལུ་སྡོད་མི་འབྲུག་མི་ཚུ་གིས་རྩིས་ཁྲ་བཟོ་མི་ཚུགས། ཨིན་རུང་ང་བཅས་ཀྱིས་བསྟར་སྤྱོད་སྡེ་ཚན་དང་གཅིག་ཁར་ལཱ་འབད་དོ་ཡོདཔ་ལས་ཁོང་གིས་རྩིས་ཁྲ་ཚུ་བཟོ་ཚུགས་པའི་རེ་བ་ཡོད། དེ་བཟུམ་སྦེ་ཨ་ཕི་རི་ཀ་གི་རྒྱལ་ཁབ་ལ་ལུ་ཅིག་ནང་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་དང་ཡང་ཅིན་རྩིས་ཁྲ་བཟོ་ནི་འདི་ལཱ་ཁག་བཏངམ་ཨིན་མས། To open an account or make that international wire. ད་རུང་ཁོ་གིས་སླབ་མི་ནང་དངུལ་ཁང་གིས་ཤུལ་མའི་ཟླཝ་གསུམ་གྱི་ནང་འཁོད་རྒྱལ་སྤྱིའི་དངུལ་སྤྲོད་ལེན་གྱི་འཐུས་ཚུ་སུཝིཕཊ་གིས་མ་དོ་བར་གཞན་མི་མཉམ་འབྲེལ་པ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཟེར་བཤད་ཅི། ཏེ་དངུལ་ཁང་གིས་དགེ་ལེགས་ཕུག་དྲན་ཤེས་ཁྲོམ་དང་མཉམ་འབྲེལ་འབད་དེ་མ་རྩ་བཙུགས་ནི་གི་སྤྲོ་བ་ཡོད་མི་ཚུ་ལུ་འཐུས་མཐོ་སུ་སྦེ་ཡོད་མི་ལུ་བརྟེན་སེམས་ཤུགས་ཉམས་མི་བཅུག་ནི་གི་དོན་ལས་འཐུས་མར་ཕབ་འབད་ནིའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། The sending bank, the intermediary bank, the correspondent bank, they all take a small fee. ཏི་རུ་བཏང་མི་དང་བར་ན་ཏི་རུ་ལེན་མི་དེ་ལས་འབྲེལ་གཏོགས་དངུལ་ཁང་ག་ར་གིས་འཐུས་ཆུང་ཀུ་རེ་ལེནམ་ཨིན་མས། ཏེ་ཨོ་རོད་དངུལ་ཁང་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧོངས་ལས་ཡང་འཐུས་འདི་བཀག་ཆ་མི་འབད་ཟེར་ཨིན། དེ་གིས་སྦེ་ད་རེས་བསྟུན་གྲོས་འབད་བའི་སྒང་ར་ཡོད། དེ་ཡང་ང་བཅས་ཀྱིས་རྒྱབ་སྐྱོར་ཚུ་འབད་དེ་འཐུས་ཕབ་ཆ་དང་ཡང་ཅིན་ལམ་ལུགས་འདི་འཇམ་ཏོག་ཏོ་བཟོ་ནི་གི་རྩིས་རྐྱབ་དོ། ཏེ་གནད་དོན་འདི་གི་ཐད་ཁར་ད་རེས་གཞུང་འབྲེལ་གྱི་སྙན་ཞུ་ག་ནི་ཡང་མེད་རུང་མགྱོགས་པ་ར་གསལ་བསྒྲགས་འབད་ཚུགས་པའི་རེ་བ་ཡོད། Of that, but hopefully, you know, we can make an announcement soon on this, but there's nothing official yet. ད་རུང་ཁོ་གིས་སླབ་མི་ནང་ཨོ་རོད་དངུལ་ཁང་གིས་འཐུས་ག་ནི་ཡང་མི་ལེན་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཚོང་འབྲེལ་ལྟེ་བ་ཅིག་ལུ་བཟོ་ནི་གི་དོན་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་ཁག་ཆེ་ཤོས་ཅིག་ཨིནམ་མ་ཚད་འབྲུག་པའི་རྒྱལ་ཡོངས་སྲུང་སྐྱོབ་ལུ་ཡང་མེད་ཐབས་མེདཔ་ཅིག་ཨིན་ཟེར་གསུངས་གནང་ཡོདཔ་ཨིན། ཏེ་གནམ་གྲུ་ཐང་རྐྱབ་ནི་གི་ལཱ་ཚུ་སང་ཕོད་ལས་འགོ་བཙུགས་ནི་ཨིན་མི་དང་བསྟུན་སྤྱི་ལོ་2029གི་ནང་འཁོད་མཇུག་བསྡུ་ནིའི་ལས་རིམ་ཡོདཔ་ཨིན་མས། དེ་དང་གཅིག་ཁར་གཏན་འཇགས་གསོག་འཇོག་གི་ལས་རིམ་ནང་མ་རྩ་བཙུགས་མི་ཆ་མཉམ་ལུ་དགེ་ལེགས་ཕུག་གནམ་གྲུ་ཐང་གསརཔ་ནང་སྦེ་ངལ་རངས་དང་ངོས་འཛིན་གྱི་ལག་ཁྱེར་ཚུ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་གི་གོང་ཨོ་ཏོག་ཏོ་སྦེ་ཐོབ་ཚུགས་པའི་རེ་བ་ལུ་ཚོང་འབྲེལ་འདི་བེང་ག་ལ་དེཤ་དང་རྒྱ་གར་གྱིས་མ་དོ་བར་རྒྱལ་ཁབ་སོ་སོ་ཚུ་ནང་ཡང་བལྟ་དགོ་པའི་ཞུ་བ་འབདཝ་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ལུ་ཚལ་ལུ་ཕྱིར་ཚོང་འཐབ་ས་ཅིག་ཐའི་ལེནཌ་ལུ་འོས་འབབ་འོང་ནི་མས་ཟེར་ཨིན་མས། ཏེ་དེ་འབདཝ་ལས་ད་རེས་གཞུང་གིས་ཚོང་འབྲེལ་རྒྱ་སྐྱེད་འབད་ནི་གི་དོན་ལུ་ལཱ་ཚུ་འབདཝ་སྒང་ར་འདུག། རྒྱལ་ཁབ་ནང་ཚལ་ལུ་ཕྱིར་ཚོང་འཐབ་མི་ཚུ་ད་ལྟོ་ཚལ་ལུའི་གོང་ཐོབ་མི་འདི་ལུ་བལྟ་སྟེ་སེམས་དང་མ་ལྡནམ་འདུག། ས་གནས་སྤོ་སོལ་འབད་དེ་གིས་སོ་སོ་ནང་བཀལ་ནི་གི་ ཨིན་རུང་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་ད་ལྟོ་ཚུན་གནད་དོན་འདི་གི་ཐད་ཁར་ཁོང་འབད་སར་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་མས། ང་བཅས་གཞུང་གི་ཁ་ཐུག་ལས་འབད་དེ་གིས་འབད་རུང་རྒྱལ་ཁབ་གཅིག་དང་གཉིས་ནང་ལུ་རྐྱངམ་གཅིག་དེ་སྦེ་ཕྱིར་ཚོང་འཐབ་ད་ལུ་སྟབས་མ་བདེཝ་ཐོན་འོང་ཟེར་ཏེ་འདི་ནང་ལུ་ངོས་ལེན་འབད་དེ་གིས་ཡོད། དུས་ཅི་2024ལུ་ཚལ་ལུ་ཕྱིར་ཚོང་འཐབ་མི་འདི་ད་ལྟོ་ཚུན་ཚོད་ནང་ལུ་ད་ལྟོ་མ་པ་དབྱིན་ཟླ་12པ་གི་དབྱིན་ཚེས་25ཚུན་ཚོད་ཀྱི་ང་བཅས་ཀྱི་ཐོ་ཨིན་པས། འདི་ནང་ལུ་བལྟཝ་ད་ལུ་འདི་ཕྱིར་ཚོང་ལེགས་ཤོམ་སྦེ་ར་འཐབ་སྟེ་གིས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་རྒྱལ་ཁབ་ནང་ལས་ཚལ་ལུ་ཊརཀ་500ལྷགཔ་ཅིག་ཕྱིར་ཚོང་འཐབ་ས་ལས་གསར་སྤང་རྫོང་ཁག་གིས་ཚལ་ལུ་ཊརཀ་300ལྷགཔ་ཅིག་ཕྱིར་ཚོང་འཐབ་མི་འདི་མཐོ་ཤོས་ཅིག་ཨིན་མས། ད་གཞུང་གི་ཐད་ཁར་ལྷོདཔ་ད་ལུ་སྲིད་བྱུས་ བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཐའི་ལེནཌ་ལུ་ཚལ་ལུ་ཕྱིར་ཚོང་འཐབ་ནི་གི་འོས་འབབ་འདུག་ཟེར་གསུངས་ཡི། ཐའི་ལེནཌ་ལུ་ཏེ་འོས་འབབ་སྦེ་ཏེ་ཡོདཔ་སྦེ་མཇལ་ཡི། ཏེ་ཐའི་ལེནཌ་ལུ་བལྟ་དོ་ཟེར་ལགས། ད་དབྱིན་ཟླ་དགུ་པའི་ནང་བཟུམ་ཅིག་འབད་བ་ཅིན་ང་བཅས་ཨེ་པཱལ་གྱི་སྤུས་ཚད་འདི་ད་ཁོང་གིས་ནི་པེསཊ་ཊེསཊ་འབད་ནི་ཅིག་འདུག་པ་ལགས། ནད་འབུབ་ཀྱི་རུང་ཉེན་ཁ་ཡོད་མི་ཡོད་ཀྱི་ཏེ་ནི་པེསཊ་རིསཀ་ཨེ་ན་ལི་སིས་ཟེར། ཏེ་ད་དེ་གི་སྙན་ཞུ་འདི་ལྷོདཔ་ཅིག་ཏེ་དེ་ལས་ང་བཅས་ཀྱི་ཚལ་ལུ་དང་ཀེ་བ་ཏེ་དེ་ཚུ་ཡང་རིགས་བསྒྲེས་ཏེ་ཕར་ལས་ཕར་བཏང་ཚུགས་ནི་མས། ད་རུང་བློན་པོ་གིས་སིང་ག་པོར་ལུ་ཡང་ཕྱིར་ཚོང་འཐབ་ནི་གི་གོ་སྐབས་ཚུ་བལྟ་ཡོད་རུང་སིང་ག་པོར་གྱིས་རྒྱ་ནག་ལས་ཚལ་ལུ་ལེགས་ཤོམ་མང་སུ་སྦེ་ནང་འདྲེན་འབད་དོ་ཡོདཔ་ལས་གོ་སྐབས་ཅིག་མི་འོང་ནི་མས་ཟེར་ཨིན་མས། ཏེ་ད་རེས་ཚལ་ལུའི་ལཱ་འདི་རྫོང་ཁག་19ནང་འབད་དོ་ཡོད་རུང་བསམ་རྩེ་དང་ཆུ་ཁ་དར་དཀར་ན་དང་གསར་སྤང་དེ་ལས་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ལཱ་རྒྱ་ཆེ་སུ་སྦེ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་གཞུང་གིས་ཚལ་ལུ་ཚོང་འབྲེལ་གྱི་གོ་སྐབས་ཚུ་བལྟ་དོ་ཡོདཔ་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་ཡང་ཚོང་འབྲེལ་གྱི་གོ་སྐབས་ལེགས་ཤོམ་ཐོབ་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་ཆེ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩིས་ལོ་2024དང་25གི་སྤྱི་ཟླ་དང་པ་ལས་གསུམ་པ་ཚུན་རྒྱལ་ཁབ་ཀྱི་ཚོང་འབྲེལ་རྩིས་ཆད་འདི་བརྒྱ་ཆ་4གིས་མར་ཕབ་སོང་སྟེ་ཡོདཔ་ཨིན་མས། འདི་ཡང་དངུལ་ཀྲམ་ཐེར་འབུམ་ཕྱེད་དང་བཅུ་གསུམ་རྩིས་ཆད་ཐོན་ཏེ་ཡོད་མི་འདི་གཙོ་བོ་ར་ནང་འདྲེན་ཡར་སེང་འགྱོ་མི་འདི་གིས་ཨིན་མས། ཏེ་ཚོང་འབྲེལ་གྱི་རྩིས་ཆད་འདི་ཡང་དུས་ཡུན་གཅིག་ནང་ལུ་དངུལ་ནང་ན་འོང་མི་དང་ཕྱི་ཁར་འགྱོ་མི་གཉིས་ཀྱི་བར་ན་ལུ་ཁྱད་པར་ཐོན་མི་འདི་ལུ་གོཝ་ཨིན་མས། ཨིན་རུང་ཏེ་དངུལ་རྩིས་ལྷན་ཁག་གི་དཔལ་འབྱོར་གནས་སྟངས་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་འདི་གི་སྤྱིར་བཏང་གི་རྩིས་ཆད་འདི་ན་ཧིང་ཏེ་དངུལ་ཀྲམ་ས་ཡ་250དེ་ཅིག་རྒུད་ཕོག་མི་དང་ཕྱདཔ་ད་ལུ་ཡར་སེང་འགྱོ་བའི་གི་རེ་བ་ཡོདཔ་སྦེ་བཀོད་ནུག། ཕྱི་རྒྱལ་གྱི་གྲོགས་རམ་དང་སྐྱིན་འགྲུལ་ཚུ་ཡར་སེང་འགྱོ་བའི་རེ་བ་ལུ་བརྟེན་རྩིས་ལོ་གི་ལོ་ཕྱེད་དེ་ཅིག་ལས་ཚོང་འབྲེལ་གྱི་རྩིས་ཆད་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་རྒྱལ་ཁབ་ཀྱི་རྒྱལ་སྤྱིའི་གསོག་འཇོག་ཡོངས་བསྡོམས་འདི་ད་རེས་ཀྱི་རྩིས་ལོ་མཇུག་བསྡུ་ཁམས་ཅིག་ཁར་ཡུ་ཨེསི་ཌོ་ལར་ས་ཡ་800དེ་ཅིག་གུ་ལྷོད་ནི་ཨིནམ་ལས་མ་དངུལ་འདི་གིས་ཟླཝ་20གི་རིང་ཁག་ཆེ་བའི་ཅ་ནམ་ཚུ་ལངམ་སྦེ་ནང་འདྲེན་འབད་ཚུགས་ནི་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལཝ་ད་རྩིས་ལོ་གི་ལོ་ཕྱེད་དེ་ཅིག་ལས་དངུལ་གསོག་འཇོག་འདི་ཧེང་སྐལ་ར་ཡར་དྲག་འགྱོ་བའི་རེ་བ་ཡོད་ཟེར་བཀོད་ནུག། ཨིན་རུང་དངུལ་གསོག་འཇོག་ཡར་སེང་འདི་ཡང་མང་ཤོས་ཅིག་ར་དཔལ་འབྱོར་དང་ཡང་ན་མཐུན་རྐྱེན་ཡར་དྲག་འགྱོ་མི་ལས་བརྟེན་ཏེ་མེན་པར་སྐྱིན་འགྲུལ་དང་གྲོགས་རམ་ཚུ་ལས་བརྟེན་ཏེ་འོང་ནི་མས་ཟེར་ཨིན་མས། དེ་དང་གཅིག་ཁར་ནང་འདྲེན་གྱི་དོན་ལུ་ཟད་འགྲོ་བཏང་མི་དང་ཕྱིར་ཚོང་དང་ཞབས་ཏོག་ལས་ཐོབ་མི་མ་དངུལ་གཉིས་ཀྱི་བར་ན་ཁྱད་པར་སྟོན་མི་འདི་གིས་ད་ལྟོ་གི་རྩིས་ལོའི་ཟླཝ་དང་པ་དང་གསུམ་པ་གི་བར་ན་བརྒྱ་ཆ་7གྱི་ཡར་སེང་འགྱོ་སྟེ་དངུལ་ཧ་ལམ་ཐེར་འབུམ་60ལུ་ལྷོད་ནི་ཨིན་མས། དེ་ཡང་ཚོང་འབྲེལ་གྱི་རྩིས་ཆད་བརྒྱ་ཆ་10དེ་ཅིག་ཡར་སེང་འགྱོ་མི་འདི་གཙོ་བོ་ར་ཅ་ཆས་ནང་འདྲེན་མང་སུ་སྦེ་འབད་མི་ལུ་བརྟེན་ཨིནམ་ད་རྩིས་ཆད་བརྒྱ་ཆ་96དེ་ཅིག་རྒྱ་གར་དང་གཅིག་ཁར་ཚོང་འབྲེལ་འཐབ་མི་ལུ་བརྟེན་ཨིན་མས། ཨིན་རུང་ལོ་ལྔའི་འཆར་གཞི་13པའི་ནང་ཕྱིར་ཚོང་དང་ཞབས་ཏོག་དེ་ལས་གྲོགས་རམ་ཚུ་ཡར་དྲག་འགྱོ་མི་འདི་གིས་ཤུལ་མའི་རྩིས་ལོ་ནང་རྩིས་ཆད་འདི་མར་ཕབ་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་ཡུན་རིང་གི་ལས་འགུལ་ཚུ་གི་དོན་ལུ་ཏི་རུ་འོང་མི་ཚུ་ལུ་བལྟ་བ་ཅིན་དུས་ཅི་གི་རྩིས་ལོ་ནང་དངུལ་ཀྲམ་ཐེར་འབུམ་18ལྷགཔ་ཅིག་ཡར་སེང་འགྱོ་ནི་ཨིནམ་ལས་ཧེ་མའི་རྩིས་ལོ་དང་ཕྱདཔ་ད་བརྒྱ་ཆ་130དེ་ཅིག་ཡར་སེང་འོང་ནི་ཨིན་མས། དེ་ཡང་གཙོ་བོ་ར་རྒྱ་གར་ལས་གྲོགས་རམ་སྦོམ་སྦེ་འོང་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལེ་པི་ཏ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྤྱི་ལོ་2024ལོའི་སྤྱི་ཟླ་བདུན་པ་ལས་དགུ་པ་ཚུན་རྒྱལ་ཁབ་ཀྱི་མི་མང་བུ་ལོན་འདི་སྤྱི་ཟླ་གསུམ་པ་ལས་དྲུག་པ་ཚུན་དང་ཕྱདཔ་ད་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དགུ་པ་ཚུན་རྒྱལ་ཁབ་ཀྱི་མི་མང་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་290ལྷགཔ་ཅིག་ཡོད་ས་ལས་བུ་ལོན་བརྒྱ་ཆ་92འདི་ཕྱིའི་བུ་ལོན་ཚུ་ཨིནམ་སྦེ་བཀོད་ནུག། མི་མང་གི་བུ་ལོན་ཟེར་མི་འདི་གཞུང་གིས་བུ་ལོན་ལེན་ཏེ་ལོག་བཏབ་དགོ་མི་ལུ་སླབ་ཨིན་མས། དེ་ཡང་གཞུང་གི་གོང་འཕེལ་ལས་འགུལ་ཚུ་གི་དོན་ལུ་ཟད་འགྲོ་བཏང་ནིའི་དོན་ལུ་སྐྱིན་འགྲུལ་དང་འགན་འཛིན་གུ་ལེན་ཡོད་མི་ཚུ་ཚུདཔ་ཨིན་མས། ཏེ་སྤྱི་ཟླ་བདུན་པ་ལས་དགུ་པ་ཚུན་ནང་འཁོད་དང་ཕྱིའི་བུ་ལོན་གཉིས་ཆ་ར་དུམ་གྲ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དེ་གིས་རྒྱལ་ཁབ་ཀྱི་མི་མང་བུ་ལོན་ཡོངས་བསྡོམས་དེ་ཡང་ཡར་སེང་སོང་ཡོདཔ་སྦེ་ཨིན་མས། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་270དེ་ཅིག་ཡོད་ས་ལས་དངུལ་ཀྲམ་ཐེར་འབུམ་170ལྷགཔ་ཅིག་རྒྱ་གར་གཞུང་ལས་ལེན་པའི་རུ་པི་གི་བུ་ལོན་ཨིན་མས། དེ་ལས་ཕྱིའི་བུ་ལོན་བཞེས་མི་མང་ཤོས་ཅིག་ཨེ་ཤི་ཡ་གོང་འཕེལ་དངུལ་ཁང་དང་འཛམ་གླིང་དངུལ་ནང་ལས་ལེན་མི་ཚུ་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལ་བ་ཅིན་དངུལ་ཀྲམ་ཐེར་འབུམ་ཕྱེད་དང་11ལྷགཔ་ཅིག་ད་རེས་ཀྱི་རྩིས་ལོ་ནང་ཕྱིའི་བུ་ལོན་ལོག་བཏབ་ནི་ནང་བགོ་བཀྲམ་འབད་དེ་ཡོདཔ་སྦེ་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་21ལྷགཔ་ཅིག་འབད་ས་ལས་སྤྱི་ཟླ་དགུ་པ་ཚུན་བུ་ལོན་འདི་དངུལ་ཀྲམ་ཐེར་འབུམ་23ལྷགཔ་ཅིག་ལུ་ཡར་སེང་སོང་ནུག། དེ་ནང་ལས་དངུལ་ཀྲམ་ཐེར་འབུམ་21འདི་དུས་ཡུན་ལོ་གསུམ་ལས་12ཚུན་གྱི་གཞུང་གི་འགན་འཛིན་ཚུ་ཨིནམ་ད་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འདི་ཟད་དངུལ་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་མི་མང་གི་བུ་ལོན་འདི་མཐོ་སུ་ཡོད་དེ་འབད་རུང་བུ་ལོན་མང་ཤོས་ཅིག་གློག་མེ་ལས་འགུལ་ཚུ་གི་དོན་ལུ་འབདཝ་ལས་བུ་ལོན་ཚུ་ལོག་བཏབ་ཚུགས་ཟེར་ཨིན་མས། དེ་དང་གཅིག་ཁར་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་སྤྱི་ཟླ་དྲུག་པ་ནང་བརྒྱ་ཆ་106ལྷགཔ་ཅིག་ཡོད་ས་ལས་སྤྱི་ཟླ་དགུ་པའི་ནང་བརྒྱ་ཆ་95ལྷགཔ་ཅིག་ལུ་མར་ཕབ་སོང་ནུག། བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་མར་ཕབ་འགྱོ་མི་ལུ་བལྟ་བ་ཅིན་གཞུང་གི་བུ་ལོན་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་དོ་ཡོདཔ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ཡང་ལེགས་ཤོམ་སྦེ་འགྱོ་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་ངལ་རྩོལ་ཁྲིམས་ཁྲི་གིས་ཧེ་མའི་གི་གཟའ་སྤེནམ་གི་ཚེ་སྐྱེས་ལོ་39ལང་མི་བསོད་ནམས་ནོར་བུ་ལུ་སྐྱེས་ལོ་24ལང་མི་ཨམ་སྲུ་ཅིག་བསད་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་15མ་ལངམ་ཅིག་བཀལ་ནུག། བྱ་ངན་འདི་ཡང་ན་ཧིང་སྤྱི་ཟླ་བརྒྱད་པའི་གི་ནང་ལུ་བྱུང་ཡོདཔ་ཨིན་མས། ཏེ་རྩོད་གཞི་ཕྱེ་བའི་གི་སྐབས་རྩོད་དཔོན་ཡོངས་ཁྱབ་ཡིག་ཚང་གིས་བསོད་ནམས་ནོར་བུ་ལུ་མི་དམར་གསད་འབད་བའི་གི་ཉེས་འཛུགས་བཀལ་ཏེ་ཡོད་རུང་སྒྲུབ་བྱེད་ལངམ་སྦེ་མེདཔ་ལས་བདེན་ཁུངས་བཀལ་མ་ཚུགསཔ་ཨིན་མས། ཁྲིམས་ཀྱི་འདུན་ས་ལས་བཙོན་ཁྲིམས་ལོ་14དང་ཟླཝ་11དེ་ལས་ཉིནམ་29བཀལ་ཡོད་མི་འདི་དང་ལཱ་རྟོག་མེད་གདོང་ཐུག་ཟེར་མི་བསད་ནིའི་ལཱ་འགོ་བརྩམས་བརྩམསཔ་མེད་རུང་རྐྱེན་བྱུང་ཡོད་མི་ལུ་ཁྲིམས་མཐོ་ཤོས་བཀལ་ཡོདཔ་སྦེ་ཨིན་མས། དེ་གུ་ཁྲིམས་ཀྱི་འདུན་ས་ལས་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བསོད་ནམས་ནོར་བུ་གིས་ཚེ་འདས་ཨམ་སྲུ་འདི་གི་བཟའ་ཚང་ལུ་དགེཝ་དགེ་རྩ་གི་དོན་ལས་དངུལ་ཀྲམ་འབུམ་ལྔ་དེ་ཅིག་སྤྲོད་དགོ་པའི་འཁྲུན་ཆོད་གནང་ནུག། ན་ཧིང་སྤྱི་ཟླ་བརྒྱད་པའི་ནང་ཚེ་འདས་ཀྱི་ཕུངམ་འདི་མོ་ར་བྱང་ཡོད་པའི་སྙན་ཞུ་འབད་དེ་ཉིནམ་གཅིག་གི་རྒྱབ་ལས་ཐིམ་ཕུག་ཁ་རི་ཕུག་ཟམ་གྱི་རྩ་བ་ལས་མི་ཊར་500དེ་ཅིག་གི་ས་ཁ་ལས་ཐོབ་ཡོདཔ་ཨིན་མས། འགག་སྡེ་གིས་ཕུངམ་འདི་ཐོབ་པའི་སྐབས་རྨ་ལེ་ཤ་མཐོང་ཡོདཔ་ལས་དེ་ནང་བྱ་ངན་ཚུ་འབད་ཡོད་པའི་དོགས་པ་ཆགས་ནུག། དེ་ལས་ཚེ་འདས་ཨམ་སྲུ་འདི་དང་གཅིག་ཁར་བརྒྱུད་འཕྲིན་ནང་སྦེ་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་ཨིནམ་སྦེ་ཧ་གོ་བའི་ཤུལ་འགག་སྡེ་གིས་ཁོ་བཟུང་ཡོདཔ་ཨིན་མས། ཏེ་དྲི་དཔྱད་འབད་བའི་སྐབས་ཁོང་གཉིས་ཀྱི་བར་ན་ཁ་ཤགས་རྐྱབ་པའི་ཤུལ་ཁོ་གིས་ཚེ་འདས་འདི་སྐེ་བསྡམས་ཡོད་རུང་ཤུལ་ལས་མོ་ར་ཟམ་གུ་ལས་མཆོངས་ད་ཡི་ཟེར་སླབ་ནུག། ཁོང་གཉིས་ཀྱི་བར་ན་དགའ་མཐུན་གྱི་འབྲེལ་བ་ཡོདཔ་སྦེ་ཨིན་མས། འཁྲུན་ཆོད་དང་འཁྲིལཝ་ད་ཚེ་འདས་འདི་གིས་ཁོང་གཉིས་ཀྱི་བར་ན་དགའ་མཐུན་གྱི་འབྲེལ་བ་ཡོད་པའི་སྐོར་ལས་ཉེས་ཅན་གྱི་བཟའ་ཚང་དང་ཆ་རོགས་ཚུ་ལུ་སླབ་ནི་ཨིན་ཟེར་འཕྲལ་འཕྲལ་ར་འཇིགས་སྐུལ་འབད་ནུག་ཟེར་ཨིན་མས། རྐྱེན་ངན་བྱུང་བའི་ཚེ་ཉེས་འཛུགས་ཅན་ཕོ་སྐྱེས་དང་ཚེ་འདས་འདི་འཐབ་པའི་ཤུལ་ཉེས་ཅན་ཕོ་སྐྱེས་འདི་གིས་ཚེ་འདས་འདི་སྐེ་བསྡམས་ཏེ་ཡོདཔ་ཨིན་མས། དེ་ལས་ཉེས་འཛུགས་ཅན་འདི་གིས་ཚེ་འདས་ཀྱི་ཕུངམ་འདི་ཆརཔ་ཤུགས་སྦེ་རྐྱབ་པའི་སྐབས་ཆུ་ནང་བཀོ་ཡོདཔ་ཨིན་མས། ད་རུང་ཞིབ་དཔྱད་འབད་བའི་སྐབས་ཁོ་གིས་ཞིབ་དཔྱད་འབད་མི་ཚུ་ལུ་ཤོབ་རྐྱབ་སྟེ་ཚེ་འདས་འདི་བལ་པོ་ལུ་ཡར་སོངམ་འོང་ཟེར་སླབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་དེམ་ཅིག་སྦེ་ཞུ་ཚརཝ་ཨིན། ལས་རིམ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་འདོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོ་པའི་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་ འདི་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་དཔྱད་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་དཔྱད་དང་འབྲེལ་བའི་ཞབས་ཏོག་གི་དོན་ལུ་EPIS རིམ་ལུགས་ཀྱི་ཐོག་ལས་དུས་ཐབས་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་ཐབས་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་ཐབས་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR code འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855 དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15་སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་འགོ་ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་བཅུའི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་བཅུའི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གི་བླམ་ཆོས་ཀྱིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700 དང་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601 7གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 17334744 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་སྡོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་ཡོད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་འགོ་ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་བཅུའི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་བཅུའི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གི་བླམ་ཆོས་ཀྱིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་023226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་གི་ཁྲིམས་སྲུང་འགག་པ་གིས་སྐྱེས་ལོ་36ལང་མི་ཕོ་སྐྱེས་ཅིག་ཁོ་གི་ཧེ་མའི་ཨམ་སྲུ་དང་མོ་གི་ཨ་རོགས་དགའ་རོགས་འདི་ལུ་གྱི་སོ་བའི་གི་དོགས་པ་ལས་བརྟེན་དོ་དམ་ནང་བཞག་སྟེ་ཡོདཔ་ཨིན་མས། ཨ་མེ་རི་ཀ་གི་དྲུང་འཚོ་མཁས་མཆོག་ཅིག་གིས་ཏམ་ཁུ་གུ་ལུ་བཀོད་དོ་བཟུམ་སྦེ་ཆང་གི་རིགས་ཚུ་གུ་ཡང་ཉེན་བརྡ་གི་ཁ་གསལ་ཚུ་བཀོད་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། སྤ་རོ་ལུ་སྐྱེས་ལོ་33ལང་མི་ཨམ་སྲུ་ཅིག་ཁ་ཙ་ཕྱི་རུ་ཧེ་མའི་རྨགཔ་གིས་གྱི་སོཔ་ཡོདཔ་ལས་སྤ་རོ་སྨན་ཁང་ནང་བསྐྱལ་བའི་ཤུལ་མ་གྱོངས་སོཔ་ཨིན་མས། ཏེ་ཚེ་འདས་ཨམ་སྲུ་དེ་ལུ་ཨ་ལུ་གསུམ་ཡོདཔ་ཨིན་མས། ད་རུང་དོགས་པ་ཅན་ཕོ་སྐྱེས་དེ་གིས་ཚེ་འདས་དེ་གི་ཨ་རོགས་དགའ་རོགས་དེ་ཡང་གྱི་སོཔ་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་བསྐྱལ་མི་དང་བསྟུན་ད་རེས་དྲག་པའི་སྒང་ར་ཡོདཔ་ཨིན་མས། ཏེ་དོགས་པ་ཅན་དེ་ཡང་བྱ་ངན་དེ་གི་སྐོར་ལས་བོན་སྡེ་ལུ་ཡོད་པའི་ཁྲིམས་སྲུང་གི་ཡན་ལག་ཡིག་ཚང་ནང་ཁོ་ར་གིས་སྙན་ཞུ་འབད་བའི་ཤུལ་མ་བཟུང་ཡོདཔ་ཨིན་མས། ཏེ་རྐྱེན་ངན་དེ་ཡང་ཁ་ཙ་ནུབ་ཕྱེད་དེ་ཅིག་ཁར་ཚེ་འདས་ཨམ་སྲུ་དེ་དང་མོ་གི་ཨ་རོགས་དགའ་རོགས་དེ་བོན་སྡེ་གི་སྤྲོ་སྟོན་ཁང་ཅིག་ནང་སྡོད་པའི་སྐབས་བྱུང་ཡོདཔ་ཨིན་མས། དེ་ཡང་ཁྲིམས་སྲུང་འགག་པ་གིས་བཀོད་མི་ནང་དོགས་པ་ཅན་དེ་གིས་ཁོང་གཉིས་ཀྱི་རྟིང་བདའ་སྟེ་སོང་ནུག་ཟེར་ཨིནམ་ད་དེ་ཁར་ཧེ་མའི་ཨམ་སྲུ་དེ་གིས་ཁོ་དང་གཅིག་ཁར་ཁ་སླབ་མ་བཏུབ་པའི་ཤུལ་མ་གྱི་སོཔ་ནུག་ཟེར་ཨིན་མས། ཏེ་དོགས་པ་ཅན་དེ་དང་ཚེ་འདས་ཨམ་སྲུ་དེ་གཉེན་རྐྱབ་སྟེ་སྦེ་ལོ་14ལང་ཡོད་རུང་གཉེན་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་ལུ་འཕྲལ་ཁམས་ཅིག་ཁར་ཁ་འབྱལ་ཡོདཔ་ཨིན་མས། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་གཟའ་མིག་དམར་གྱི་ཚེ་སྐྱེས་ལོ་23ལང་མི་ཕོ་སྐྱེས་ཅིག་ལུ་ཨརཝ་བརྐུ་ཡོད་པའི་གི་ཉེས་པ་ལུ་བརྟེན་བཙོན་ཁྲིམས་ལོ་གཅིག་གི་འཁྲུན་ཆོད་གནང་ཡོདཔ་ཨིན་མས། ཏེ་ཕོ་སྐྱེས་དེ་ཡང་དྲམ་ཕུ་ཁྲོམ་ཁ་ལུ་ཨརཝ་བརྐུ་ཡོད་པའི་དོགས་པ་ལས་བརྟེན་ན་ཧིང་སྤྱི་ཟླ་10པའི་ནང་བཟུང་ནུག། འཁྲུན་ཆོད་དང་འཁྲིལཝ་ད་ཕོ་སྐྱེས་དེ་གིས་ན་ཧིང་སྤྱི་ཟླ་10པའི་སྤྱི་ཚེས་11གི་ཕྱི་རུ་དྲམ་ཕུ་ཁྲོམ་ཁར་ཡོད་པའི་གུ་རུ་ལྷ་ཁང་ནང་སྒོ་ཕྱེ་སྟེ་འཛུལ་བའི་ཤུལ་ལུ་མཆོད་ཆས་ཀྱི་རིགས་ཚུ་ཨརཝ་བརྐུ་ནུག་ཟེར་ཨིན་པས། དོ་རུང་ཕོ་སྐྱེས་དེ་གིས་དཀོན་གཉེར་གྱི་ཁྱིམ་ནང་ལས་ཡང་རྒྱུ་ཅ་ལ་དང་ཏི་རུ་ཚུ་ཨརཝ་བརྐུ་ཡོདཔ་མ་ཚད་དཀར་མེ་ཕུལ་སའི་ཁང་མིག་ནང་ལས་ཡང་རྒྱུ་ཅ་ལ་ཚུ་ཨརཝ་བརྐུ་ཡོད་པའི་ཁ་གསལ་ནུག། ཨིན་རུང་ཁོ་གིས་ཨརཝ་བརྐུ་འབག་མི་ཅ་ལ་ཚུ་ག་ར་ལོག་ཐོབ་ཡོདཔ་ཨིན་པས། ཉེས་ཅན་ཕོ་སྐྱེས་དེ་ཕམ་ཉམ་ཆུང་ཅིག་འབདཝ་ལས་རྩོད་གཞི་གི་བྱ་རིམ་མཇུག་མ་བསྡུ་ཚུན་ཚོད་ཁོ་གི་ངོ་ཚབ་སྦེ་ཁྲིམས་རྩོདཔ་ཅིག་གིས་རྩོད་བཤེར་འབད་ནུག། དོ་རུང་ཁྲིམས་ཀྱི་འདུན་ས་ལས་ཁྲིམས་སྲུང་འགག་པ་ལུ་གལ་སྲིད་ཕོ་སྐྱེས་དེ་གིས་ཁྲིམས་མཐུན་མ་བལྟ་བར་བཙོན་ཁྲིམས་འབག་ནི་གི་གདམ་ཁ་རྐྱབ་པ་ཅིན་མི་ཚེ་ཉམས་གསོ་གི་ཞབས་ཏོག་ཚུ་བྱིན་དགོཔ་སྦེ་ཡང་བཀོད་རྒྱ་གནང་ནུག། ཨིན་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཉེས་ཅན་དེ་གིས་ཁྲིམས་འཐུས་35000ལྷགཔ་ཅིག་སྤྲོད་དེ་ཁོ་ར་དགེ་ལེགས་ཕུག་ལུ་བསླབ་སྟོན་གྱི་ཞབས་ཏོག་ལེན་པར་འགྱོ་ནུག་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། གཞུང་འབྲེལ་གྱི་སྙན་ཞུ་དང་འཁྲིལཝ་ད་ཁ་ཙ་ཐིམ་ཕུག་ནཱ་རོ་རྒེད་འོག་གཡུས་གསར་གཡུས་ཚན་ནང་ལས་ནགས་ཚལ་མེ་ཤོར་མི་དེ་གིས་སྦ་གོ་བདུན་འཚིག་ཡོདཔ་ཨིན་མས། ཏེ་ནགས་སྲིད་བློན་པོ་གིས་གཙོས་ཏེ་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་སྡེ་དེ་ལས་ས་གནས་ཀྱི་མི་དང་འགོ་དཔོན་ཚུ་གིས་མེ་བསད་ནི་ལུ་བརྩོན་ཤུགས་བསྐྱེད་དོ་ཡོད་མི་དང་བསྟུན་ཉིནམ་ཁམས་ཅིག་ལས་མེ་དེ་བསད་ཚུགས་ནུག། ཏེ་ཨིན་རུང་ད་ལྟོ་ཚུན་ཚོད་གཏན་འཇགས་ཀྱི་ཁྱིམ་ཚུ་གུ་ལུ་གནོད་སྐྱོན་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་དེ་གཡུས་ཚན་ནང་ལུ་ཕྱིར་མ་འགྱོ་བའི་ཧེ་མ་མི་ཚུ་ཉེན་སྲུང་གི་ས་གོ་ནང་བསྐྱལ་ཡོདཔ་མ་ཚད་ད་རུང་མེ་རྐྱེན་གྱི་ཉེན་ཁ་ཚུ་ལྟ་རྟོག་འབད་ནི་གི་དོན་ལས་མེ་གསོད་སྡེ་ཚན་ཚུ་ས་གོ་དེ་ནང་ར་སྡོད་བཅུག་སྟེ་ཡོདཔ་ཨིན་མས། འབྲུག་གི་འབྲིང་རིམ་སློབ་གྲྭ་གོང་མ་ཚུ་གི་བར་ན་སྐྱེས་ལོ་16དང་19མན་ཆད་ཀྱི་རྐང་རྩེད་འགྲན་བསྡུར་དེ་གསར་སྤང་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་འགྲན་བསྡུར་དེ་ནང་ལས་ལྕོགས་གྲུབ་ཡོད་མི་སློབ་ཕྲུག་ཚུ་གིས་ཐིམ་ཕུག་ལུ་ལྕང་ཇི་ཇི་དང་དགེ་ལེགས་ཕུག་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་སློབ་རིག་སྤེལ་ཁང་ནང་ལུ་སློབ་སྦྱོང་འབད་ནི་གི་གོ་སྐབས་ཐོབ་ནི་ཨིན་མས། དེ་བཟུམ་སྦེ་མཇུག་ལས་མཇུག་སུ་རྒྱལ་སྤྱིའི་འགྲན་བསྡུར་ཚུ་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མས། རྒྱལ་ཡོངས་ཀྱི་རྐང་རྩེད་འགྲན་བསྡུར་དེ་ནང་རྫོང་ཁག་19ནང་ལས་སྐྱེས་ལོ་16དང་19མན་ཆད་འབད་མི་སློབ་ཕྲུག་བུཚ་དང་བུམོ་གི་སྡེ་ཚན་81གིས་དོ་འགྲན་འབད་བའི་བསྒང་ར་འདུག། ཏེ་སྡེ་ཚན་འདི་ཚུ་ཡང་རང་སོའི་རྫོང་ཁག་གི་འགྲན་བསྡུར་ནང་ལས་དྲག་ཤོས་ཐོན་ཡོད་མི་ཚུ་ཨིན་མས། འགྲན་བསྡུར་འདི་ནང་ལས་སྐྱེས་ལོ་16དང་19མན་ཆད་ཀྱི་བུཚ་དང་བུམོ་གི་སྡེ་ཚན་གྱི་དོན་ལས་རྩེད་འགྲན་པ་22རེ་གདམ་ཁ་རྐྱབ་སྟེ་རྩེད་འགྲན་པ་88ཀྱིས་ལྕང་ཇི་ཇི་དང་དགེ་ལེགས་ཕུག་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་སློབ་རིག་སྤེལ་ཁང་ནང་སློབ་སྦྱོང་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་གདམ་ཁ་རྐྱབ་མི་སློབ་ཕྲུག་ཚུ་གིས་མ་འོངས་པའི་ནང་འབྲུག་གི་ཧོངས་ལས་སྦེ་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་དོན་ལས་གཟུགས་ཁམས་དང་རིག་རྩལ་ཚུ་དབྱེ་ཞིབ་འབད་ནི་ཨིན་མས། ཊེཀ་ནི་ཀཱལ་ཌི་པཱརཊ་མེནཊ་ནང་ལས་ལགས། ད་ཁོང་ཡར་ལས་མར་ཨ་ནི་སེ་ལེག་ཤཱན་གྱི་ཀོ་མི་ཊི་ཅིག་བཟོ་སྦེ་ཁོང་ཀོ་ཅེསི་དག་པ་ཅིག་འོང་སྟེ་ཨིན་ལགས་ནཱ་ལུ། སོ་ཇ་པཱན་གྱི་མི་ཀོཆ། Then we have coach from ཨ་ནི་ཨིན་ཌི་ཡན་གྱི་ཨེ་ན་ལའི་སིས། དེ་ལས་ང་བཅས་ར་ཡར་གྱི་བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཊོབ་ཀོ་ཅེསི་ཚུ་ནཱ་འོང་སྟེ་ཨིན། སོ་ད་ཨ་ནི་ཀོ་ཊར་ཕའི་ནཱལ་ནང་ལས་ང་བཅས་ནཱ་ལུ་ཁོང་གི་ད་སེ་ལེག་ཤཱན་འགོ་བཙུགས་ཏེ་ཨིན་ལགས་ད། འགྲན་བསྡུར་འདི་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྐང་རྩེད་ཚོགས་པ་དེ་ལས་པེབ་སི་བྷུ་ཊཱན་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་འགྲན་བསྡུར་ལས་རིམ་འདི་ཡང་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཞིབ་འཚོལ་གྱི་སྙན་ཞུ་ཅིག་ནང་ལུ་ཆང་གི་རིགས་ཚུ་གིས་ནད་གཞི་ཀེན་སར་ཐོབ་དོ་ཡོདཔ་སྦེ་ཐོན་མི་དང་བསྟུན་ཨ་མེ་རི་ཀ་གི་དྲུང་འཚོ་མཁས་མཆོག་ཅིག་གིས་ཏམ་ཁུ་གུ་ལུ་བཀོད་དོ་བཟུམ་སྦེ་ཆང་གི་རིགས་ཚུ་གུ་ཡང་ཉེན་བརྡ་གི་ཁ་གསལ་ཚུ་བཀོད་དགོཔ་སྦེ་ཞུ་བ་འབད་ནུག། ཏེ་དེ་ཡང་དྲུང་འཚོ་གིས་བཤད་མི་ནང་ཆང་གི་རིགས་ག་ཅི་བཟུམ་ཅིག་ར་འཐུང་རུང་ཉུང་ཤོས་ར་ཀེན་སར་གྱི་ནད་གཞི་མ་འདྲཝ་བདུན་ཐོབ་ནི་གི་ཉེན་ཁ་འདུག་ཟེར་ཨིན་མས། ཆང་འཐུང་མི་ལུ་བརྟེན་ཨམ་སྲུ་ཚུ་ལུ་ཨོམ་དང་མངལ་སྒོའི་ཀེན་སར་ཚུ་བརྩིས་ཏེ་སྐྱེམ་དང་མཆིནམ་དེ་ལས་ཁ་དང་ལྕེ་གི་ཀེན་སར་ཐོབ་ནི་གི་ཉེན་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གསོ་བའི་ཞབས་ཏོག་བྱིན་མི་ཚུ་གིས་ཆང་གི་བརྟག་དཔྱད་འབད་ནི་དང་དགོས་མཁོ་དང་འཁྲིལ་ཏེ་སྨན་བཅོས་འབད་བར་བཏང་ནི་ལུ་སེམས་ཤུགས་བྱིན་དགོཔ་མ་ཚད་གོ་བ་བརྡ་སྤྲོད་སྤེལ་དགོཔ་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་འཛམ་གླིང་ནང་ཆང་འཐུང་མི་གི་གནས་ཚད་ག་བཟུམ་ཅིག་ཨིན་རུང་ཀེན་སར་ཐོབ་ནི་གི་ཉེན་བརྡ་འབད་མི་རྒྱལ་ཁབ་འགོ་དང་པ་ར་ཨའིར་ལེནཌ་ཨིན་ཟེར་བཀོད་དེ་འདུག། དེ་གིས་སྦེ་སྤྱི་ལོ་2026ལས་རྒྱལ་ཁབ་འདི་ནང་ཆང་གི་དམ་སྦྱིས་ག་ར་ལུ་ཁ་གསལ་བཀོད་དགོཔ་འདི་ཁྲིམས་མཐུན་གྱི་དགོས་མཁོ་ཅིག་སྦེ་བཟོ་སྟེ་ཡོདཔ་ཨིན་མས། དེ་བཟུམ་སྦེ་སའུཐ་ཀོ་རི་ཡ་ལུ་ཡང་ཆང་གི་རིགས་ཚུ་ཀེན་སར་དང་འབྲེལ་བའི་ཁ་གསལ་ཚུ་བཀོད་དེ་ཉེན་བརྡ་འབད་དགོཔ་སྦེ་ཨིན་མས། ད་རུང་ཞིབ་འཇུག་ཚུ་ནང་ཆང་འཐུང་ནི་འདི་ཉེན་སྲུང་མེདཔ་སྦེ་བཀོད་མི་དང་བསྟུན་རྒྱལ་ཁབ་མང་ཤོས་ཅིག་གིས་ར་ཆང་འཐུང་ནི་གི་ཚད་གཞི་བཀོད་མི་ཚུ་བསྐྱར་ཞིབ་འབད་དེ་འདུག། དེ་ཡང་ཀེ་ན་ཌ་ལུ་འབད་བ་ཅིན་ན་ཧིང་ལས་ཉིནམ་རེ་ནང་ཆང་ཚར་གཉིས་དེ་ཅིག་འཐུང་མི་ལས་བདུན་ཕྲག་རེ་ནང་ཆང་ཚར་གཉིས་ལུ་བསྐྱར་ཞིབ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤ་རོ་གི་ཁྲིམས་སྲུང་འགག་པ་གིས་སྐྱེས་ལོ་36ལང་མི་ཕོ་སྐྱེས་ཅིག་ཁོ་གི་ཧེ་མའི་ཨམ་སྲུ་དང་མོ་གི་ཨ་རོགས་དགའ་རོགས་གུ་གྱི་སོ་བའི་དོགས་པ་ལས་བརྟེན་དོ་དམ་ནང་བཞག་སྟེ་ཡོདཔ་ཨིན་མས། ཨ་མེ་རི་ཀ་གི་དྲུང་འཚོ་མཁས་མཆོག་ཅིག་གིས་ཏམ་ཁུ་གུ་ལུ་བཀོད་དོ་བཟུམ་སྦེ་ཆང་གི་རིགས་ཚུ་གུ་ཡང་ཉེན་བརྡ་གི་ཁ་གསལ་ཚུ་བཀོད་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་སྟེ་སྦེ་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་བྱང་དང་ནུབ་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་7 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་རུང་ཉིན་ནང་ངན་པ་དགུ་འཛོམས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དེ་ལས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མའི་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་8 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནད་དང་ཟླ་ནད་ཀྱི་བཟློག་ཐབས་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཨིན་མས། དེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་དེ་ལས་གཤིན་པོ་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པའི་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་འདོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་འབད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR code འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས KU Satellite GSAT9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15 སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16 སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་འགོ་ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10འི་ཉིནམ་དང་འབྲེལ་རིགས་གསུམ་མགོན་པོ་རྒྱལ་མཚན་གྲྭ་ཚང་གི་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་1788270000 དང་02-32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601 7གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་དེ་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་དེ་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ཨིན་ན་མི་མང་གིས་མཁྱེན་ནི་གི་དོན་ལུ་དེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་དེ་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གི་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རེས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་གྲལ་གཏོགས་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་དེ་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསལ་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གི་སྦེ་ཏེ་ང་བཅས་འབོ་བླངས་ཏེ་གི་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ངེའི་ང་བཅས་ཁ་ཐུག་ལས་ཏེ་གཟིགས་པ་བདེ་ལེགས་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་ཨེ་ཤེ་ཡ་རྣམ་རྒྱལ་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་དེ་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འབད་དེ་གི་སྦེ་ཏེ་ཕྱག་ཕྱིད་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཏེ་ཁ་སང་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གི་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འདྲེས་ཏེ་གི་སྦེ་ཏེ་ང་བཅས་ཕར་ལུ་ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འབད་ཡི་ཟེར་ཞུ་ནི། ཏེ་དེ་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDP ཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་དེ་ནང་འདི་གནང་དགོ་མི་དམིགས་ཡུལ་ངོ་མ་འདི་ར་ཏེ་ང་བཅས་ད་ལོ་རྒྱབ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨེ་ཤེ་ཡ་རྣམ་རྒྱལ་དབང་ཕྱུག་མཆོག་གིས་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཕྱིད་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོག་ཅི་ལོག་ཅི་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་འཕྲལ་ཁམས་དེ་ཅིག་ཁ་ལས་ཏེ་ད་གཙུག་སྡེ་ང་བཅས་ཀྱི་རྩ་ཁྲིམས་ཀྱི་གཙུག་སྡེ་ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཀུན་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཀུན་ལས་ཐབས་ཤེས་བཏོན་ཏེ་གི་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཀུན་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡུདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་བཞིན་དུ་གི་སྦེ་དེ་སྦེ་དེ་ལས་ང་བཅས་རྒྱབ་མི་ཚོགས་སྡེ་ཁ་ཐུག་ལས་སྦེ་ཏེ་ཕར་སྤ་རོ་ལུ་འདི་ང་བཅས་འགོ་འདྲེན་འཐབ་སྟེ་གི་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱབ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100ཅིག་ལང་མ་ལང་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ལ་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙུག་སྡེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཀུན་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་བཞིན་དུ་གི་སྦེ་ཏེ་ང་བཅས་ཁྲིམས་སྲུང་དགའ་བདེ་གི་ཁ་ཐུག་ལས་དྲང་ཁྲིམས་ཕན་བདེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ཧེང་སྟེང་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ལེབ་ཊོབ་འདི་ཚུ་འབག་མི་བཏུབ་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་འབག་མི་བཏུབ་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་ཡང་རུང་ཡང་ང་བཅས་ཀྱི་ཏེ་རྩོད་དཔོན་ཡོངས་ཁྱབ་ རེ་ཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གིས་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་དང་རོགས་འབད་དེ་གིས་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་བཞག་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་ཐེག་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་སྐུ་སྲུང་འདི་མ་བཏུབ་བཏུབ་སྦེ་གནང་སྦེ་ཏེ་འདི་བཞག་མི་ཐོབ་དབང་གི་ཡོད་མི་གི་ཏེ་ཉེས་འཛུགས་ཅན་འདི་ནང་ཐོབ་ལམ་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་བར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་འབད་དེ་གིས་སྦེ་ཡར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་བཞག་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་རུང་ཁོང་གི་ཁ་ཐུག་ལས་ཏེ་ཡར་ཁོང་གིས་ཁྲིམས་དང་འཁྲིལ་ཏེ་གིས་སྦེ་ཨིན་ཟེར་དེ་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་དེ་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་དེ་ཚུ་ཕར་ཏེ་མཇུག་བསྡུ་སྟེ་གིས་སྦེ་རྩ་ལས་མེན་ལགས། ཏེ་ང་དེ་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་དེ་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་འབད་བ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲས་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གིས་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གིས་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གིས་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པོ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གིས་ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གིས་སྦེ་ཏེ་རྩོད་གཞི་ཆད་དེ་གིས་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པས། ཏེ་ལྟོ་ལམ་བཟའ་བ་ཟེར་ཏེ་གིས་སྦེ་བཅར་མ་དགོ་པས། ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར་ཏེ་ང་ར་གིས་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གིས་སྦེ་ཏེ་གོང་འཕེལ་བཏང་ཐབས་ལུ་དམིགས་ཏེ་གིས་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་འགྲུབ་ཚུགས་པས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་འདི་གིས་ཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་སྦེ་ལགས། ནང་འགྲིག་ལས་བརྟེན་ཏེ་གིས་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གིས་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་སྦེ། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བ་གཉིས་ཀྱི་བར་ན་ཁ་སླབ་སྟེ་གིས་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོག་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དྲི་ཚད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གིས་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པས། ཏེ་དུས་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར་ཟད་འགྲོ་ཡང་བཏང་མི་དགོ་པས། ཏེ་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འདུག་ཟེར་འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར་གཅིག་ཨ་ནི་ཨིན་ལགས། ཏེ་གཅིག་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་གནམ་ལོ་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁང་ནང་འགྲིག་ཐོག་ལས་སྦེ་རྩོད་རྙོགས་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་48000ལྷག་ཙམ་ཅིག། ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གི་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོགས་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར་ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་ཐིག་སྤྲོད་དེ་གིས་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ག་ཟེར་བ་ཅིན་ཧ་ལམ་3000ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་ཞིནམ་ད་རེས་ཞབས་ཏོག་ཚུ་ཕུལ་ཏེ་གིས་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་སྡེ་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་འདི་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་ལུ་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་དང་པ་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཆེ་བ་འོང་སྦེ་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཆེ་བ་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱིས་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཆེ་སྦེ་འགྱོཝ་ད་ལུ་དེ་ནང་ལས་ཏེ་རྩོད་གཞི་ཆེ་ནི་གི་ནང་ལུ་ཡང་ཨ་ཙི་ཙི་ཕན་ཐོགས་བྱུང་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་རང་གི་ལྕོགས་གྲུབ་དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཞུ་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བསྐོ་བཞག་འབད་འབད་སྦེ་ཁོང་གི་རྩོད་གཞི་འདི་ཆེ་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གིས་ད་རྩོད་གཞི་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩོད་གཞི་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཞུ་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་འབད་ཟེར་ཞུ་རུང་ཨ་ལུ་གི་སྲོག་ཐོག་གི་སྐོར་ལས་རྩོད་གཞི་ཁྲིམས་ཀྱི་འདུན་སར་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་ཏེ་ཚུ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་ཏེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་བྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ ཁྲིམས་ཀྱི་གཏད་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ངོ་ཚབ་ཁོང་གིས་རྒྱབ་མི་བཙུགས་ཞིནམ་ད་སྦེ་ཁོང་གི་རྩོད་གཞི་འདི་ཕྱེ་སྦེ་འགྱོ་བའི་སྐབས་ལུ་ཁོང་གིས་དང་པ་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་འདི་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་འདི་ཚུ་ཡང་ཏེ་ངོ་ཚབ་འདི་གིས་སྦེ་རྒྱབ་མི་འདི་གིས་སྦེ་ཕྱེ་སྦེ་འགྱོ་བའི་སྒང་ལས་དེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ནི་ལས་ངོ་ཚབ་བསྐོ་བཞག་འབད་འབད་སྦེ་རྩོད་གཞི་ཕྱེ་མི་གི་རྐྱངམ་ཅིག་མེན་པར་ཞིནམ་ད་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོགཔ་འདི་འབད་ཟེར་ཅི་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚེ་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩོད་གཞི་ཅིག་ཨ་ནི་ཚུ་ཡང་ཚེ་བཙོན་ནང་ལས་ཏེ་ལོ་ངོ་15་ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་འདི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་གཙུག་སྡེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་རྒྱབ་མི་གི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། དེ་ནང་ཚུ་ནི་ལས་ད་ལྟོ་ཐད་ཀར་དུ་ནཱ་གིས་ཏེ་ལན་འདི་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་རྒྱབ་མི་གི་ཐོ་བཀོད་གནང་མི་འདི་ཚུ་གིས་ཏེ་ད་རྩོད་གཞི་འདི་ཏེ་ང་བཅས་ར་གི་རྩོད་གཞི་གཙོ་བོ་འདི་ཚུ་གིས་ཏེ་ཁོང་རྒྱབ་མི་འཚོལ་ཏེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་རྒྱབ་མི་སྦེ་ཏེ་ལེན་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་ད་གླ་ནི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་རྒྱབ་མི་འཚོལ་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་སྦེ་འདི་གིས་སྦེ་ཏེ་རིམ་པ་གསུམ་དེ་ཅིག་འབད་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོང་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་རྒྱབ་མི་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཨ་ནི་གི་རྩོད་རྙོག་སེལ་སོང་བ་གི་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་གནོད་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་ཚུ་ག་དེ་དྲག་དྲག་མ་ཕོག་གོ། ཏེ་རྒྱབ་མི་ཚུ་གིས་ད་ཀུན་སྤྱོད་རྣམ་དག་ལས་འགལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་བཀལ་ཏེ་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱབ་མི་གི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ཏེ་དེ་ལས་རྒྱབ་མི་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་ལས་མེན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་ཏེ་འབད་ཐབས་མ་བྱུང་ཅི་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་མས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོ་ང་ལུ་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར། ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་ཐོབ་ཐོབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ཏེ་དེ་ཚུ་ང་བཅས་ཕར་ཚུར་རྩོད་རྙོག་ཚུ་ང་བཅས་ཡར་ཏེ་སྒྲིག་གཞི་ཏེ་ཚོགས་པ་ལུ་ཏེ་ཁོང་གིས་འདི་ཤོང་བཙུགས་ཏེ་གིས་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་རྒྱབ་མི་གི་ལག་ཁྱེར་འདི་མ་པ་ལས་ར་ཏེ་ཆ་མཉམ་སྦེ་འབད་དེ་གིས་ང་ཁྱད་མེད་བཏང་སྟེ་ཡོད་ཟེར་ཞུ་ནི་ལགས་གཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་ཐ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་པ་འདུག་ལགས། མར་ལུ་ལགས། ཨ་ནི་ཏེ་ད་ཤོག་གུ་རེ་བྲིས་ཏེ་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གིས་ཚད་མེད་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་ཅིག་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་ཨ་ནེམ་ཅིག་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉེས་བྱ་ཏེ་ཤ་ཤ་བ་ར་ཏེ་བཀལ་ཏེ་གིས་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་འགལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་གཅིག་ལགས། རྐྱབ་མི་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་འབདཝ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་དང་དྲི་བ་གཉིས་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས་ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡང་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གི་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི་དེ་འབད་དགོ་མི་དེ་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་དེ་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གི་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གི་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་དེ་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ཏེ་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གི་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་སྟོང་ཕྲག་གསུམ་ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་སྤྱིའི་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁག་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱབ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གི་སྦེ་ཐིག་སྤྲོད་དེ་གི་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གི་སྦེ་ཏེ་ནང་འགྲིག་འདི་ཚུ་འབདཝ་ཏེ་ཁོང་གིས་འབད་ཚུགས་པས། ཏེ་དེ་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་གཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གི་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག་ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གི་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར། ཏེ་གཉིས་པ་འདི་རྩ་བ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དང་ལྟར་དུ་སྦེ་ནང་འགྲིག་ལས་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་ཆས་ཟེར་འཕྲིན་ཆས་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩོད་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་གཅིག་ང་བཅས་ཀྱིས་ནང་འགྲིག་ཆ་ཤས་ཅིག་ཟེར་ཡང་འབད་ནི་ཨིན་ལགས། ད་དཔེ་འབད་བ་ཅིན་ངན་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་སྐྱེ་བ་བགོ་བཤའ་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་གཉེན་གྱི་ཐོབ་ཤོར་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རོགས་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒས་ཤིང་རྒསཔ་སྦེ་ནཱ་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་སྙན་སེང་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོར་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག། ཨ་ནི་གཉིས་གསུང་གནང་ཟེར། ལགས་སོ། ད་ཁྲིམས་ཀྱི་སྟེགས་སོར་གྱི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་འདྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་པའི་གི་སྐབས་ལུ་དེ་ཚུ་འབྲི་ནི་གི་ནང་ལུ་ཆ་རོགས་འབད་མི་དེ་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འགལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཞུ་བར་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མི་དགོ་པར་རྒྱབ་མི་ཅིག་བཀོ་བཞག་འབད་ཞིནམ་ལས་དེ་སྦེ་འགྱོ་མི་དེ་ལུ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་ཏེ་ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེས་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འགལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེས་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འགལ་གྱི་བསླབ་བྱ་དེ་ལས་ཁྲིམས་འགལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་དེ་ཚུ་བྱིན་མི་ཞབས་ཏོག་དེ་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བཀོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་གཏད་སོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་ཡང་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོ་བཀོད་གྲུབ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་དཔྱད་ཞིནམ་ལས་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་སྦེ་ཏེ་ཨ་ནཱ་ལུ་ཐོ་བཀོད་གྲུབ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས། ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་སྡོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་ཡོད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི ENT ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས KU སེ་ཊི་ལའིཊ་ཇི་སེཊ་9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་དགུ་ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10འི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གི་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གནམ་གྱི་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700 དང་02-322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS་ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་སྡེ་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་ཡོད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS་རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT་ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS་རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR་code་འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307་དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15་སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་9ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་བཅུའི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་བཅུའི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གི་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771617་ཀླད་ཀོར་17གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་ཀྱིས་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་ནི་འདི་སྤྱི་ལོ་2022.5དང་སྤྱི་ལོ་2023ལུ་ཡར་སེང་སོང་སྟེ་ཡོདཔ་ཨིན་མས། སྤ་རོ་གི་ཁྲིམས་སྲུང་འགག་པ་གིས་སྐྱེས་ལོ་36ལང་མི་ཕོ་སྐྱེས་ཅིག་ཧེ་མའི་ཨམ་སྲུ་བསད་ཡོད་པའི་དོགས་པ་ལས་བརྟེན་ཏེ་དོ་དམ་ནང་བཞག་སྟེ་ཡོདཔ་ཨིན་མས། ཨ་མེ་རི་ཀ་གི་དྲུང་འཚོ་མཁས་མཆོག་ཅིག་གིས་ཏམ་ཁུ་གུ་ལུ་བཀོད་དོ་བཟུམ་སྦེ་ཆང་གི་རིགས་ཚུ་གུ་ཡང་ཉེན་བརྡ་གི་ཁ་གསལ་ཚུ་བཀོད་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། སྤྱི་ལོ་2024ལོའི་ལོ་ལྟར་རང་བཞིན་གནས་སྟངས་ཀྱི་རྩིས་ཁྲ་དང་འཁྲིལཝ་ད་སྤྱི་ལོ་2023ལུ་འབྲུག་རྒྱལ་ཁབ་ཀྱིས་ས་སྣུམ་པེ་ཊོལ་དང་ཌི་ཟེལ་ལི་ཊར་ས་ཡ་210ནང་འདྲེན་འབད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2022དང་ཕྱདཔ་ད་ས་སྣུམ་ཌི་ཟེལ་ནང་འདྲེན་དེ་བརྒྱ་ཆ་43དང་པེ་ཊོལ་ནང་འདྲེན་དེ་བརྒྱ་ཆ་52ཀྱིས་ཡར་སེང་སོང་སྟེ་འདུག། སྙན་ཞུ་དེ་དང་འཁྲིལ་བ་ཅིན་སྣུམ་འཁོར་དང་བཟོ་གྲྭ་གི་ལཱ་ཚུ་ཡར་སེང་འགྱོ་མི་དེ་གིས་རྒྱལ་ཁབ་ཀྱི་ཕྱིའི་དངུལ་གྱི་གསོག་འཇོག་གུ་ལུ་ཐོ་ཕོག་ནི་གི་ཉེན་ཁ་ཡོདཔ་མ་ཚད་ཚོང་འབྲེལ་གྱི་རྩིས་ཁྲ་ཡང་ཡར་སེང་འགྱོ་ནི་གི་ཉེན་ཁ་ཡོདཔ་ཨིན་མས། སྤྱི་ལོ་2023ལུ་ཌི་ཟེལ་ལི་ཊར་ས་ཡ་154དང་པེ་ཊོལ་ལི་ཊར་ས་ཡ་56དེ་ཅིག་ནང་འདྲེན་འབད་དེ་ཡོདཔ་ད་ནང་འདྲེན་ཡར་སེང་འགྱོ་མི་དེ་ཡང་རྒྱལ་ཁབ་ནང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་སྤྱི་ལོ་2022ཀྱི་ལོ་ཕྱེད་ལས་ཧེ་མའི་ཟླ་མཇུག་ཚུན་ཚོད་སྣུམ་འཁོར་གསརཔ་ 4000དེ་ཅིག་ཐོ་བཀོད་འབད་མི་དང་བསྟུན་བསྡོམས་ཀྱིས་སྣུམ་འཁོར་130,000དེ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དེ་ཡང་ཀོ་བིཌ་19གི་ཤུལ་ལས་ས་མཚམས་ཚུ་བརྒྱུད་དེ་ཚོང་ལཱ་དང་གཞན་མི་ལས་རིམ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་ཟེར་ཨིན་མས། ཨིན་རུང་འབྲུག་རྒྱལ་ཁབ་ཀྱིས་ས་སྣུམ་ཚུ་རྒྱ་གར་གྱི་སྣུམ་འཁོར་ཊཱག་དང་ལྟ་བཤལཔ་གི་སྣུམ་འཁོར་ཚུ་བརྩིས་ཏེ་ཕྱིའི་རྒྱལ་ཁབ་ཀྱི་སྣུམ་འཁོར་ཚུ་ལུ་ལོག་བཙོང་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་ས་སྣུམ་སྐྱེལ་མི་སྣུམ་འཁོར་750དེ་ཅིག་བཀང་ཚུགས་པའི་ས་སྣུམ་ལི་ཊར་ས་ཡ་15,700,000དེ་ཅིག་ཕྱིའི་རྒྱལ་ཁབ་ཀྱི་སྣུམ་འཁོར་ཚུ་ལུ་བཙོང་ཡོདཔ་ད་དེ་ཡང་མང་ཤོས་ཅིག་ར་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ཚུ་བཟུམ་གྱི་ས་མཚམས་ཁྲོམ་ཚུ་ནང་ལས་བཙོང་ཡོདཔ་ཨིན་མས། སྤྱི་ལོ་2023ལུ་ལོག་ཕྱིར་ཚོང་འཐབ་མི་དེ་སྤྱི་ལོ་2022དང་ཕྱདཔ་ད་བརྒྱ་ཆ་50གིས་ཡར་སེང་སོང་སྟེ་ཡོདཔ་ད་དེ་ཡང་ནད་ཡམས་ཀྱི་ཤུལ་ལས་ས་མཚམས་བརྒྱུད་དེ་ལཱ་དང་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཨིན་མས། མ་གཞི་ཚོང་འབྲེལ་དེ་གིས་འོང་འབབ་བཟོ་དོ་ཡོད་རུང་འབྲུག་གི་ས་སྣུམ་བཀྲམ་སྤེལ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་དངུལ་འབྲེལ་གྱི་ཐད་ཁར་འབད་བ་ཅིན་ས་སྣུམ་ནང་འདྲེན་ཡར་སེང་འགྱོ་མི་དེ་ལུ་བརྟེན་ཚོང་འབྲེལ་གྱི་རྩིས་ཁྲ་དེ་ཡར་སེང་འགྱོ་དོ་ཡོདཔ་མ་ཚད་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། འབྲུག་ལུ་གློག་མེ་གི་ཐོན་ཤུགས་ཚུ་འབོལ་དྲགས་སྦེ་ཡོད་རུང་གློག་ཤུགས་ལུ་བརྟེན་པའི་སྣུམ་འཁོར་ཚུ་མགྱོགས་སུ་སྦེ་ལག་ལེན་མ་འཐབ་མི་དང་འཕྲུལ་ཐོག་བསྐྱར་གསོ་འབད་སའི་མཐུན་རྐྱེན་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་རང་བཞིན་དང་མཐུན་པའི་སྐྱེལ་འདྲེན་ཚུ་ཡར་དྲག་གཏང་ནི་ནང་ཐོ་ཕོག་སྟེ་འདུག། ཏེ་འབྲུག་གི་སྐྱེལ་འདྲེན་ཐབས་ཇུས་2021ཅན་མ་དང་འཁྲིལཝ་ད་དཀའ་ངལ་ཚུ་སེལ་ནི་གི་དོན་ལས་གློག་ཤུགས་ཀྱི་སྣུམ་འཁོར་ལག་ལེན་འཐབ་ནི་དང་མི་མང་སྐྱེལ་འདྲེན་ཡར་དྲག་གཏང་ནི་དེ་ལས་ནང་འཁོད་ཀྱི་དགོས་མཁོ་ཚུ་གཙོ་རིམ་བཟོ་ནི་གི་དོན་ལུ་ས་སྣུམ་ཕྱིར་ཚོང་འཐབ་ནི་ཚུ་ཚད་འཛིན་འབད་ནི་ལ་སོགས་པའི་ཐབས་ལམ་སྒྲིང་སྒྲིང་ཚུ་ལག་ལེན་འཐབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གཞུང་འབྲེལ་གྱི་སྙན་ཞུ་དང་འཁྲིལཝ་ད་ཁ་ཙ་ཐིམ་ཕུག་ནཱ་རོ་རྒེད་འོག་གཡུས་གསར་གཡུས་ཚན་ནང་ལས་ནགས་ཚལ་མེ་ཤོར་མི་དེ་གིས་སྦ་གུ་བདུན་འཚིག་ཡོདཔ་ཨིན་མས། ཏེ་ནང་སྲིད་བློན་པོ་གིས་གཙོས་ཏེ་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་སྡེ་དེ་ལས་ས་གནས་ཀྱི་མི་དང་འགོ་དཔོན་ཚུ་གིས་མེ་བསད་ནི་ལུ་བརྩོན་ཤུགས་བསྐྱེད་མི་དང་བསྟུན་ཉིན་མ་ཁམས་ཅིག་ལས་མེ་དེ་བསད་སོང་ནུག། ཨིན་རུང་ད་ལྟོ་ཚུན་ཚོད་གཏན་འཇགས་ཀྱི་ཁྱིམ་ཚུ་གུ་ལུ་གནོད་སྐྱོན་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། མེ་དེ་གཡུས་ཚན་ནང་ལུ་མཆེད་མ་འགྱོ་བའི་ཧེ་མ་མི་ཚུ་ཉེན་སྲུང་གི་ས་གོ་ནང་བསྐྱལ་ཡོདཔ་ཨིན་མས། ནང་སྲིད་བློན་པོ་གིས་གསུངས་མི་ནང་མེ་བསད་མི་སྡེ་ཚན་དེ་ས་གོ་དེ་ཁར་ར་སྡོད་འོང་ཟེར་ཨིན་མས། ཏེ་ད་རུང་ཨམ་སྲུ་དང་ཨ་ལུ་ཚུ་ཐིམ་ཕུག་ལུ་ཁོང་རའི་སྤུན་ཆ་དང་གཉེན་ཉེཝ་ཚུ་འབད་སར་བསྐྱལ་ནི་གི་ལས་འགུལ་ཡང་འགྲུལ་དོ་ཡོདཔ་ཨིན་མས། ཁོང་ནགས་ཚལ་འགོ་དཔོན་ཏེ་མི་བདུན་དེ་ཅིག་ཏེ་ང་བཅས་ཀྱིས་ལོག་སྟེ་ར་ནཱ་ལུ་བཞག་སྟེ་སྦེ་ཡོད་ཟེར་ཞུ་ནི། ཏེ་ཁྲིམས་སྲུང་གི་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་མི་བདུན་དེ་ཅིག་ཏེ་ང་བཅས་ཀྱི་ནཱ་བར་གཞུང་གི་ས་གོ་ཏེ་གཡུས་གསར་ཟེར་མི་ནང་ལུ་ཏེ་ནཱ་ལུ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཁོང་ཆ་ཁྱབ་ཀྱི་ཁ་ཐུག་ལས་ཏེ་འཕྲོ་མཐུད་དེ་ར་ཏེ་གལ་སྲིད་ཀྱི་ཏེ་ནུབ་མོ་སྟབས་མ་བདེཝ་རེ་ཐོན་པ་ཅིན་ཆ་རོགས་འབད་ནི་སྦེ་ནཱ་ལུ་དེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་གཟའ་མིག་དམར་གྱི་ཚེ་སྐྱེས་ལོ་23ལང་མི་ཕོ་སྐྱེས་ཅིག་ལུ་ཨརཝ་བརྐུ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་གཅིག་གི་འཁྲུན་ཆོད་གནང་ཡོདཔ་ཨིན་མས། ཏེ་ཕོ་སྐྱེས་དེ་ཡང་དྲམ་ཕུ་ཁྲོམ་ཁ་ལུ་ཨརཝ་བརྐུ་ཡོད་པའི་དོགས་པ་ལས་བརྟེན་ཏེ་ན་ཧིང་སྤྱི་ཟླ་10པའི་ནང་བཟུང་ནུག། འཁྲུན་ཆོད་དང་འཁྲིལཝ་ད་ཕོ་སྐྱེས་དེ་གིས་ན་ཧིང་སྤྱི་ཟླ་10པའི་སྤྱི་ཚེས་11གི་ཕྱི་རུ་དྲམ་ཕུ་ཁྲོམ་ཁར་ཡོད་པའི་གུ་རུ་ལྷ་ཁང་ནང་སྒོ་ཕྱེ་སྟེ་འཛུལ་བའི་ཤུལ་ལུ་མཆོད་ཆས་ཀྱི་རིགས་ཚུ་ཨརཝ་བརྐུ་ནུག་ཟེར་ཨིན་པས། དོ་རུང་ཕོ་སྐྱེས་དེ་གིས་དཀོན་གཉེར་གྱི་ཁྱིམ་ནང་ལས་ཡང་རྒྱུ་ཅ་ལ་དང་ཏི་རུ་ཚུ་ཨརཝ་བརྐུ་ཡོདཔ་མ་ཚད་དཀར་མེ་ཕུལ་སའི་ཁང་མིག་ནང་ལས་ཡང་རྒྱུ་ཅ་ལ་ཚུ་ཨརཝ་བརྐུ་ཡོད་པའི་ཁ་གསལ་ནུག། ཨིན་རུང་ཁོ་གིས་ཨརཝ་བརྐུ་འབག་མི་ཅ་ལ་ཚུ་ག་ར་ལོག་ཐོབ་ཡོདཔ་ཨིན་པས། ཉེས་ཅན་ཕོ་སྐྱེས་དེ་ཕམ་ཉམ་ཆུང་ཅིག་འབདཝ་ལས་རྩོད་གཞི་གི་བྱ་རིམ་མཇུག་མ་བསྡུ་ཚུན་ཚོད་ཁོ་གི་ངོ་ཚབ་སྦེ་ཁྲིམས་རྩོདཔ་ཅིག་གིས་རྩོད་བཤེར་འབད་ནུག། དོ་རུང་ཁྲིམས་ཀྱི་འདུན་ས་ལས་ཁྲིམས་སྲུང་འགག་པ་ལུ་གལ་སྲིད་ཕོ་སྐྱེས་དེ་གིས་ ཁྲིམས་མཐུན་མ་བཏབ་པར་བཙོན་ཁྲིམས་འབག་ནི་གི་གདམ་ཁ་རྐྱབ་པ་ཅིན་མི་ཚེ་ཉམས་གསོ་གི་ཞབས་ཏོག་ཚུ་བྱིན་དགོཔ་སྦེ་ཡང་བཀོད་རྒྱ་གནང་ནུག། ཨིན་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཉེས་ཅན་འདི་གིས་ཁྲིམས་འཐུས་35000་ལྷགཔ་ཅིག་སྤྲོད་དེ་ཁོ་ར་དགེ་ལེགས་ཕུག་ལུ་བསླབ་སྟོན་གྱི་ཞབས་ཏོག་ལེན་པར་འགྱོ་ནུག་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། སྤ་རོ་ལུ་སྐྱེས་ལོ་33ལང་མི་ཨམ་སྲུ་ཅིག་ཁ་ཙ་ཕྱི་རུ་ཧེ་མའི་རྨགཔ་གིས་གྱི་སོབ་ཡོདཔ་ལས་སྤ་རོ་སྨན་ཁང་ནང་བསྐྱལ་བའི་ཤུལ་མ་གྱོངས་སོཔ་ཨིན་མས། ཏེ་ཚེ་འདས་ཨམ་སྲུ་འདི་ལུ་ཨ་ལུ་གསུམ་ཡོདཔ་ཨིན་མས། ད་རུང་ཕོ་སྐྱེས་དེ་གིས་ཚེ་འདས་ཀྱི་ཨ་རོགས་དགའ་རོགས་དེ་གུ་ཡང་གྱི་སོབ་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་བསྐྱལ་མི་དང་བསྟུན་ད་རེས་ལེགས་ཤོམ་སྦེ་ར་དྲག་པའི་བསྒང་ཡོདཔ་ཨིན་མས། ཏེ་དོགས་པ་ཅན་འདི་ཡང་བྱ་ངན་འདི་གི་སྐོར་ལས་བོང་སྡེ་གི་ཁྲིམས་སྲུང་གི་ཡན་ལག་ཡིག་ཚང་ནང་ཁོ་ར་གིས་སྙན་ཞུ་འབད་བའི་ཤུལ་ལུ་བཟུང་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་ནུབ་ཕྱེད་དེ་ཅིག་ཁར་ཚེ་འདས་ཨམ་སྲུ་འདི་དང་མོ་གི་ཨ་རོགས་དགའ་རོགས་འདི་བོང་སྡེ་གི་སྤྲོ་སྟོན་ཁང་ཅིག་ནང་སྡོད་པའི་སྐབས་བྱུང་ཡོདཔ་ཨིན་མས། དེ་ཡང་ཁྲིམས་སྲུང་འགག་པ་གིས་བཀོད་མི་ནང་ཕོ་སྐྱེས་དེ་གིས་ཁོང་གཉིས་ཀྱི་རྟིང་བདའ་སྟེ་སོང་ནུག་ཟེར་ཨིནམ་ད་དེ་ཁར་ཧེ་མའི་ཨམ་སྲུ་དེ་གིས་ཁོ་དང་གཅིག་ཁར་ཁ་སླབ་མ་བཏུབ་ལས་གྱི་སོབ་ནུག་ཟེར་ཨིན་མས། ཏེ་དོགས་པ་ཅན་འདི་དང་ཚེ་འདས་ཨམ་སྲུ་འདི་གཉེན་རྐྱབ་སྟེ་སྦེ་ལོ་14ལང་ཡོད་རུང་གཉེན་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་ལུ་འཕྲལ་ཁམས་ཅིག་ཁར་ཁ་བྱལ་ཡོདཔ་ཨིན་མས། གཞལམ་སྒང་ནང་སྐོར་རྒེད་འོག་སྦུག་ས་གཡུས་ཚན་ནང་ལུ་སོལ་མཛོད་ཁང་གསརཔ་ཅིག་རྐྱབ་སྟེ་ཡོདཔ་ལས་སོ་ནམ་པ་ཚུ་གིས་ཁོང་རའི་སོ་ནམ་གྱི་ཐོན་སྐྱེད་དེ་ཚུ་མེདཔ་ཐལ་འོང་མནོ་བའི་ཚ་གྱང་ལང་མི་དགོ་ནི་ཨིན་མས། ཏེ་སོལ་མཛོད་ཁང་དེ་ནང་ལུ་ཐོན་སྐྱེད་མེ་ཊིག་ཊོན་180དེ་ཅིག་ཤོང་ཚུགས་ནི་ཨིན་མས། སོལ་མཛོད་ཁང་དེ་ཡང་འཛམ་གླིང་མཐའ་འཁོར་མཐུན་རྐྱེན་གྱིས་དངུལ་ཀྲམ་ས་ཡ་47རྒྱབ་སྐྱོར་འབད་དེ་སྦེ་རྐྱབ་ཡོདཔ་ད་རྫོང་ཁག་དེ་ནང་ལུ་མཐུན་རྐྱེན་འགོ་དང་པ་ཨིན་མས། སོལ་མཛོད་ཁང་དེ་ལས་བརྟེན་ཚོང་ལམ་གྱི་དཀའ་ངལ་ཚུ་སེལ་ཚུགས་པའི་ཁར་སོ་ནམ་གྱི་ཐོན་སྐྱེད་ཚུ་ནང་འདྲེན་འཐབ་ནི་ལས་མར་ཕབ་འབད་ཚུགས་པའི་རེ་བ་འདུག། དེ་བཟུམ་སྦེ་རྫོང་ཁག་དེ་ནང་བཟའ་འཐུང་གི་ཉེན་སྲུང་དེ་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ད་རུང་མཐུན་རྐྱེན་འདི་ལས་བརྟེན་སོ་ནམ་གྱི་ལཱ་ཚུ་ཡར་དྲག་བཏང་སྟེ་ཐོན་སྐྱེད་ཚུ་འཕྲོ་བརླག་འགྱོ་ནི་ལས་ཡང་མར་ཕབ་འབད་དེ་ས་གནས་ཀྱི་དཔལ་འབྱོར་འདི་གོང་འཕེལ་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། ཧེ་མ་འདི་ང་བཅས་ཀྱི་ཁྱབ་ཆེ་ཤོས་སྦེ་ང་བཅས་ཀྱི་ནང་ནང་སྐོར་རྒེད་འོག་འབད་བ་ཅིན་ཏེ་སྤྱི་འོག་བཟུམ་ཅིག་འབད་བ་ཅིན་ཀོ་ལིང་དང་དེ་ལས་ཀྲོང་རྒེད་འོག་བཟུམ་ཅིག་ལྟ་མ་བེར་ཏི་ཨ་ནི་འདི་ཁ་ལས་མར་ཏེ་ང་བཅས་ཀྱི་ཧེ་མ་ཨེ་མ་ཚུ་ཧ་སུ་ཅིག་ཐོན་སྲོལ་ཡོད་པས་ལགས། ཨ་ནི་འབདཝ་ད་ལ་ལུ་ཅིག་སོང་ས་དེ་ལུ་སོང་མ་ས་སྦེ་ལུས་ཏེ་ཡོད་ལགས། ཨ་ནི་འབདཝ་ད་དེ་གིས་སོལ་མཛོད་ཁང་གིས་ཅིག་ཕན་ཅིག་མི་ཐོགས་ག་ཟེར་བའི་གི་རེ་བ་ཅིག་ཏེ་བསྐྱེད་དོ། ཏེ་མཐུན་རྐྱེན་འདི་ཡང་གཟའ་སྤེནམ་གི་ཚེ་སྒོ་འབྱེད་འབད་ཡོདཔ་ད་ལས་འགུལ་འདི་ཡང་འབྲུག་བཟའ་སྤྱོད་ལས་འཛིན་གྱིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཀྲོང་གསར་རྫོང་ཁག་གཡུས་གསར་དང་བཀྲ་ཤིས་སྡིངས་ཁ་དེ་ལས་སྟག་རྩེ་སྤྱི་འོག་ཚུ་ནང་ལྷ་བབས་ཟེར་མི་ལོ་ལྟར་གྱི་དུས་སྟོན་འདི་བརྩི་སྲུང་ཞུ་བའི་བསྒང་ར་འདུག། ཏེ་ཨ་རྟག་དང་ཕྱདཔ་ད་དུས་ཅི་གི་དུས་སྟོན་འདི་དམིགས་བསལ་གྱི་རྩ་ཅན་ཅིག་ཨིནམ་ད་དེ་ཡང་བརྩི་སྲུང་དེ་གི་སྐབས་ལུ་ལོ་གསུམ་གྱི་བར་ན་ཁོང་རའི་ཆོས་སྲུང་ཅིག་ཨིན་མི་རྡོ་རྗེ་བྲམ་བཙན་འདི་ཚར་རེ་ཞུ་སྲོལ་ཡོདཔ་ཨིན་མས། ལྷ་བབས་ཀྱི་དུས་སྟོན་འདི་ཡང་ལོ་ལྟར་གྱི་ལས་རིམ་ཅིག་ཨིནམ་ད་འདི་སྒང་གཡུས་ཁའི་མི་ཚུ་གཅིག་ཁར་འཛོམས་ཏེ་ཁོང་རའི་གི་ཆོས་སྐྱོང་སྲུང་མ་ལུ་གསོལ་ཁ་ཕུལ་དོ་ཡོདཔ་ཨིན་པས། བརྩི་སྲུང་གི་ཉིནམ་དང་པའི་ནང་གཡུས་ཁའི་མི་ཚུ་གིས་དྲོ་པ་ཆུ་ཚོད་5ལས་དུས་ཡུན་ཆུ་ཚོད་4དེ་ཅིག་གི་རིང་སྒང་ཏོ་ཅིག་གུ་འཛེགས་ཏེ་ཁོང་རའི་གི་ཆོས་སྐྱོང་སྲུང་མ་འདི་ཞུ་དོ་ཡོདཔ་ཨིན་པས། ལོ་གསུམ་གསུམ་འབདཝ་ད་ལྷ་ཚར་རེ་རེ་ཞུཝ་ད་ལུ་ཏེ་ལོ་གཅིག་གཡུས་གསར་ཞུ་ལོ་གཅིག་སྟག་རྩེ་ཞུ་འབདཝ་ད་ལོ་གཅིག་གཡུས་གསར་གྱི་སྐོར་རྒྱབ་འབད་ནི་དེ་གིས་ནཱ་གཡུས་གསར་ཞུ་ཡི། ཏེ་ང་བཅས་ཏེ་ད་ཕ་ཁ་ཕ་ཡི་བརྟེན་ས་བུ་ཁ་བུ་ཡི་བརྟེན་ས་ང་བཅས་ཨ་ནི་སྦེ་འབདཝ་ཨིན་ལགས། དེ་ལས་ཉིནམ་གསུམ་པའི་སྐབས་གཡུས་ཁའི་མི་ཚུ་གིས་ཆང་བཤལ་ཟེར་མི་གཞན་དང་མ་འདྲ་བའི་ལམ་སྲོལ་འདི་ཁྱིམ་སྒོ་བཤལ་ཡི་ར་འགྱོ་སྟེ་ཨ་རག་ཚུ་འཐུང་སྟེ་སྤྲོ་བ་སྟོན་དོ་ཡོདཔ་ཨིན་པས། ཉིནམ་གསུམ་མམ་གྱི་ནང་ལུ་ཏེ་ད་ཆང་བཤལ་ཟེར་ཏེ་ད་ཁྱིམ་བདའ་སྟེ་གི་སྦེ་ཏེ་ད་ཆང་བཤལ་གྱི་ལས་རིམ་འདི་ནངས་པ་ཨིན་ཟེར་ཞུ་ནི་ལགས། ད་ཆང་བཤལ་གྱི་ལས་རིམ་འདི་འབད་བ་ཅིན་ང་བཅས་ར་གི་ཏེ་ད་ནཱ་གཡུས་གསར་གྱི་སྤྱི་འོག་དང་དེ་ལས་ཡར་སྟག་རྩེ་གི་སྤྱི་འོག་གཉིས་ཆ་ར་ནང་ལུ་ཏེ་ད་མ་ཏོག་ཏོ་སྦེ་ཏེ་ད་ཧེ་མ་ལས་ར་ཁམས་ཀྱི་བཀའ་ལྟར་ར་ཏེ་ད་དེ་སྦེ་བརྩི་སྲུང་འདུག་ཞུ་ནི་འདུག་ཟེར་ཞུ། ཏེ་ང་བཅས་ར་ནཱ་གི་གཡུས་ཁ་གི་མི་སེར་ག་ཏེ་ར་འགྱོ་སྟེ་འབད་རུང་ར་གཡུས་ཁ་གི་མི་ཚུ་ ག་ཏེ་ར་བྱོན་ཏེ་འབད་རུང་ལྷག་པའི་ཏེ་གནམ་དང་ལོ་འདི་ཏེ་ལོ་རེ་ཅིག་མེད་པར་ལྷོདཔ་སྦེ་ར་བྱོན་མས་ཟེར་ཞུ་ནི་ལགས། དེ་གི་ནང་ཉིད་ལས་ལོ་གསུམ་གྱི་བར་ན་ཚར་རེ་ནང་ལུ་ཏེ་གནམ་མེད་ས་མེད་ཁོང་ཚུ་གིས་ས་ས་བདེ་བདེ་སྦེ་ར་ཏེ་ཨ་ནི་སྦེ་འོང་སྲོལ་འདུག་ཟེར་ཞུ་ནི་ལགས། དོ་རུང་དུས་སྟོན་འདི་ནང་ཁོང་ལ་ལུ་ཅིག་གིས་གཟིམ་དཔོན་དང་དྲག་ཤོས་དེ་ལས་མདའ་དཔོན་ཚུ་ཨིནམ་བཟོ་སྟེ་འཆམ་དང་ཞབས་ཁྲ་གི་ལས་རིམ་ཚུ་ཡང་སྤྱན་འབུལ་ཞུ་སྲོལ་ཡོདཔ་ཨིན་པས། ད་རེས་ངེའི་འགན་ཁུར་འདི་འབད་བ་ཅིན་གཟིམ་དཔོན་སྦེ་ཕྱག་ཞུ་དོ་ལགས། ཏེ་གཟིམ་དཔོན་སྦེ་ཕྱག་ཞུ་བའི་གི་ནམ་དུས་ནང་ལུ་ཡང་ཏེ་ནང་འཁོད་ནང་འདུས་ཞིནམ་ལས་འདི་ཚུ་ཅིག་ག་ནི་ཡང་མ་འབད་བར་མི་འདི་ཚུ་དང་གཅིག་ཁར་ཨ་ཙི་རེ་འབྲེལ་བ་འཐབ། དེ་ལས་མི་འདི་ཚུ་གི་ཞབས་ཁྲ་འདི་ཚུ་རྐྱབ་པའི་གི་ནམ་དུས་ལུ་ཏེ་གསོལ་རས་འདི་ཚུ་ཨ་ཙི་རེ་མ་བཏུབ་བཏུབ་སྦེ་གནང་སྦེ་འབད་ནི་གི་འདི་བཟུམ་ཅིག་དང་གཅིག་ཁར་སྦེ་ལུ་སྡོད་ཡི། ཁོ་འདི་ག་ཅི་འབག་སྟེ་འབད་ཡོད་ཟེར་ཞུ་བ་ཅིན་ང་གིས་ཏེ་ད་མགྲོན་གཉེར་ཟེར་ཏེ་ད་དཔོན་གཉེར་བཀལ་མི་གི་སྒོ་ནས་ཏེ་ང་གིས་སྦེ་འབག་སྟེ་ཡོད་ཟེར་ཞུ་དོ་ལགས། ཏེ་འདི་ཡང་ལོ་མི་སེར་འདི་ཚུ་གིས་ཏེ་ཁོ་ར་འདི་ཚུ་གིས་སྦེ་ཏེ་ང་གདམ་ཁ་གནང་ཞིནམ་ལས་ཏེ་ད་རེས་ང་འབད་དགོ་པས་ཟེར་སྦེ་བཀའ་གནང་ཐོནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ངེའི་འགན་ཁུར་འདི་མགྲོན་གཉེར་ཨིན་ཟེར་ཞུ་དོ་ལགས། ཏེ་ད་རེས་ཉིནམ་གཅིག་ནང་ལུ་ཏེ་ད་ག་ཅི་ར་ཏེ་ད་འབད་དེ་གིས་འབད་རུང་ར་ཏེ་ང་གིས་སྦེ་བལྟ་ཞིནམ་ལས་ཏེ་ང་གིས་སྦེ་ཏེ་སྤྱིར་བཏང་གི་ཏེ་ནཱ་གཡུས་ཁ་ལུ་ཏེ་ག་ཅི་ར་འབད་རུང་ཏེ་འགོ་འདྲེན་ཅིག་འཐབ་མི་འདི་ང་ཨིན་ཟེར་ཞུ་དོ་ལགས། ཧེ་མ་འབད་བ་ཅིན་དུས་སྟོན་འདི་བརྩི་སྲུང་མ་འབད་བར་བཞག་པའི་སྐབས་གཡུས་ཚན་ཚུ་ནང་རྐྱེན་བར་ཆད་དང་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་ཆོས་སྐྱོང་སྲུང་མ་ལས་སྐྱབས་འཚོལ་ནི་གི་དོན་ལུ་དུས་སྟོན་འདི་ལོ་ཨ་རྟག་ར་བརྩི་སྲུང་འབདཝ་ཨིན་པས། ཉིནམ་གསུམ་གྱི་དུས་སྟོན་འདི་གཡུས་ཁའི་མི་ཚུ་གིས་ཁོང་རའི་གི་མི་སྡེ་ནང་དགའ་སྐྱིད་ཕུན་སུམ་ཚོགས་ནི་གི་དོན་ལས་སྨོན་ལམ་ཚུ་བཏབ་སྟེ་མཇུག་བསྡུཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། འབྲུག་གི་འབྲིང་རིམ་སློབ་གྲྭ་གོང་མ་ཚུ་གི་བར་ན་སྐྱེས་ལོ་16་དང་19་མན་ཆད་ཀྱི་རྐང་རྩེད་འགྲན་བསྡུར་འདི་གསར་སྤང་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་འགྲན་བསྡུར་འདི་ནང་ལས་ལྕོགས་གྲུབ་ཡོད་མི་སློབ་ཕྲུག་ཚུ་གིས་ཐིམ་ཕུག་ལྕང་སྦྱིས་སྦྱིས་དང་དགེ་ལེགས་ཕུག་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་གི་སློབ་རིག་སྤེལ་ཁང་ནང་སློབ་སྦྱོང་འབད་ནི་གི་གོ་སྐབས་ཐོབ་ནི་ཨིན་མས། དེ་བཟུམ་སྦེ་མཇུག་ལས་མཇུག་སུ་རྒྱལ་སྤྱིའི་འགྲན་བསྡུར་ཚུ་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མས། རྒྱལ་ཡོངས་ཀྱི་རྐང་རྩེད་འགྲན་བསྡུར་འདི་ནང་རྫོང་ཁག་19་ནང་ལས་སྐྱེས་ལོ་16་དང་19་མན་ཆད་འབད་མི་སློབ་ཕྲུག་བུཚ་དང་བུམོ་གི་སྡེ་ཚན་81་གིས་དོ་འགྲན་འབད་བའི་བསྒང་ར་འདུག། ཏེ་སྡེ་ཚན་འདི་ཚུ་ཡང་རང་སོའི་རྫོང་ཁག་གི་འགྲན་བསྡུར་ནང་ལས་དྲག་ཤོས་ཐོན་ཡོད་མི་ཚུ་ཨིན་མས། འགྲན་བསྡུར་འདི་ནང་ལས་སྐྱེས་ལོ་16་དང་19་མན་ཆད་ཀྱི་བུཚ་དང་བུམོ་གི་སྡེ་ཚན་གྱི་དོན་ལས་རྩེད་འགྲན་པ་མཁས་ཅན་གཉིས་རེ་གདམ་ཁ་རྐྱབ་སྟེ་རྩེད་འགྲན་པ་88་ཀྱིས་ལྕང་སྦྱིས་སྦྱིས་དང་དགེ་ལེགས་ཕུག་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་སློབ་རིག་སྤེལ་ཁང་ནང་སློབ་སྦྱོང་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་གདམ་ཁ་རྐྱབ་མི་སློབ་ཕྲུག་ཚུ་གིས་མ་འོངས་པའི་ནང་འབྲུག་གི་ཧོངས་ལས་སྦེ་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་དོན་ལས་གཟུགས་ཁམས་དང་རིག་རྩལ་ཚུ་དབྱེ་ཞིབ་འབད་ནི་ཨིན་མས། ཊེཀ་ནི་ཀཱལ་ཌི་པཱརཊ་མེནཊ་ནང་ལས་ལགས། ད་ཁོང་ཡར་ལས་མར་ཨ་ནི་སེ་ལེག་ཤཱན་གྱི་ཀོ་མི་ཊི་ཅིག་བཟོ་སྦེ་ཁོང་ཀོ་ཅེསི་དག་པ་ཅིག་འོང་སྟེ་ཨིན་ལགས་ནཱ་ལུ། སོ་ཇ་པཱན་གྱི་མི་ཀོཆ། Then we have coach from ཨ་ནི་ཨིན་ཌི་ཡན་གྱི་ཨེ་ན་ལའི་སིས། དེ་ལས་ང་བཅས་ར་ཡར་གྱི་བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཊོཔ་ཀོ་ཅེསི་ཚུ་ནཱ་འོང་སྟེ་ཨིན། ཚེ་ད་ཨ་ནི་ཀོ་ཊར་ཕའི་ནཱལ་ནང་ལས་ཁོང་ཅིག་ནང་ལས་ཁོང་གི་ད་སེ་ལེག་ཤཱན་གྱི་འགོ་བཙུགས་ཏེ་ཨིན་ལགས་ད། འགྲན་བསྡུར་འདི་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྐང་རྩེད་ཚོགས་པ་དེ་ལས་པེབ་སི་བྷུ་ཊཱན་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་འགྲན་བསྡུར་ལས་རིམ་འདི་ཡང་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཞིབ་འཚོལ་གྱི་སྙན་ཞུ་ཅིག་ནང་ཆང་གི་རིགས་ཚུ་གིས་སྦེ་ནད་གཞི་ཀེན་སར་ཐོབ་དོ་ཡོདཔ་སྦེ་ཐོན་མི་དང་བསྟུན་ཨ་མེ་རི་ཀ་གི་དྲུང་འཚོ་མཁས་མཆོག་ཅིག་གིས་ཏམ་ཁུ་གུ་ལུ་བཀོད་དོ་བཟུམ་སྦེ་ཆང་གི་རིགས་ཚུ་གུ་ཡང་ཉེན་བརྡ་གི་ཁ་གསལ་ཚུ་བཀོད་དགོ་པའི་ཞུ་བ་འབདཝ་ཨིན་མས། ཏེ་དེ་ཡང་དྲུང་འཚོ་གིས་བཤད་མི་ནང་ཆང་གི་རིགས་ག་ཅི་བཟུམ་ཅིག་ར་འཐུང་རུང་ཉུང་ཤོས་ར་ཀེན་སར་གྱི་ནད་གཞི་མ་འདྲཝ་བདུན་ཐོབ་ནི་གི་ཉེན་ཁ་འདུག་ཟེར་ཨིན་མས། ཆང་འཐུང་མི་ལུ་བརྟེན་ཨམ་སྲུ་ཚུ་ལུ་ཨོམ་དང་མངལ་སྒོའི་ཀེན་སར་ཚུ་བརྩིས་ཏེ་སྐྱོནམ་དང་མཆིནམ་དེ་ལས་ཁ་དང་ལྕེ་གི་ཀེན་སར་ཐོབ་ནི་གི་ཉེན་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གསོ་བའི་ཞབས་ཏོག་བྱིན་མི་ཚུ་གིས་ཆང་གི་བརྟག་དཔྱད་འབད་ནི་དང་དགོས་མཁོ་དང་འཁྲིལ་ཏེ་སྨན་བཅོས་འབད་བར་བཏང་ནི་ལུ་སེམས་ཤུགས་བྱིན་དགོཔ་མ་ཚད་གོ་བ་བརྡ་སྤྲོད་སྤེལ་དགོཔ་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་འཛམ་གླིང་ནང་ཆང་འཐུང་མི་གི་གནས་ཚད་ག་བཟུམ་ཅིག་ཨིན་རུང་ཀེན་སར་ཐོབ་ནི་གི་ཉེན་བརྡ་འབད་མི་རྒྱལ་ཁབ་འགོ་དང་པ་ར་ཨའིར་ལེནཌ་ཨིན་ཟེར་བཀོད་དེ་འདུག། དེ་གིས་སྦེ་སྤྱི་ལོ་2026་ལས་རྒྱལ་ཁབ་འདི་ནང་ཆང་གི་དམ་སྦྱིས་ག་ར་ལུ་ཁ་གསལ་བཀོད་དགོཔ་འདི་ཁྲིམས་མཐུན་གྱི་དགོས་མཁོ་ཅིག་སྦེ་བཟོ་སྟེ་ཡོདཔ་ཨིན་མས། དེ་བཟུམ་སྦེ་སའུཐ་ཀོ་རི་ཡ་ལུ་ཡང་ཆང་གི་རིགས་ཚུ་ཀེན་སར་དང་འབྲེལ་བའི་ཁ་གསལ་ཚུ་བཀོད་དེ་ཉེན་བརྡ་འབད་དགོཔ་སྦེ་ཨིན་མས། ད་རུང་ཞིབ་འཇུག་ཚུ་ནང་ཆང་འཐུང་ནི་འདི་ཉེན་སྲུང་མེདཔ་སྦེ་བཀོད་མི་དང་བསྟུན་རྒྱལ་ཁབ་མང་ཤོས་ཅིག་གིས་ར་ཆང་འཐུང་ནི་གི་ཚད་གཞི་བཀོད་མི་ཚུ་བསྐྱར་ཞིབ་འབད་དེ་འདུག། དེ་ཡང་ཀེ་ན་ཌ་ལུ་འབད་བ་ཅིན་ན་ཧིང་ལས་ཉིནམ་རེ་ནང་ཆང་ཚར་གཉིས་དེ་ཅིག་འཐུང་མི་ལས་བདུན་ཕྲག་རེ་ནང་ཆང་ཚར་གཉིས་ལུ་བསྐྱར་ཞིབ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་རྒྱལ་ཁབ་ཀྱིས་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་ནི་འདི་སྤྱི་ལོ་2022.5དང་སྤྱི་ལོ་2023ལུ་ཡར་སེང་སོང་སྟེ་ཡོདཔ་ཨིན་མས། སྤ་རོ་གི་ཁྲིམས་སྲུང་འགག་པ་གིས་སྐྱེས་ལོ་36ལང་མི་ཕོ་སྐྱེས་ཅིག་ཧེ་མའི་ཨམ་སྲུ་བསད་ཡོད་པའི་དོགས་པ་ལས་བརྟེན་དོ་དམ་ནང་བཞག་སྟེ་ཡོདཔ་ཨིན་མས། ཨ་མེ་རི་ཀ་གི་དྲུང་འཚོ་མཁས་མཆོག་ཅིག་གིས་ཏམ་ཁུ་གུ་ལུ་བཀོད་དོ་བཟུམ་སྦེ་ཆང་གི་རིགས་ཚུ་གུ་ཡང་ཉེན་བརྡ་གི་ཁ་གསལ་ཚུ་བཀོད་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་སྟེ་ཕྱི་རུ་ཁམས་ཅིག་ལས་ཆརཔ་དང་གོ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་བྱང་དང་ནུབ་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་7གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་རུང་ཉིན་ནང་ངན་པ་དགུ་འཛོམས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་བཟུམ་མ་གཏོགས་རབ་གནས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དེ་ལས་གཉེན་རྐྱབ་ནི་དང་ཏེ་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མའི་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་8གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་དང་ཟླ་ན་གི་བཟློག་ཐབས་ཚུ་ལུ་བརྩོན་ཤུགས་བསྐྱེད་དགོཔ་སྦེ་གལ་ཆེ་ཟེར་ཨིན་མས། ཏེ་དེ་དང་གཅིག་ཁར་ལུ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་དེ་ལས་གཤིན་པོ་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་དྲོ་པའི་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS་ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་འདོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་ཡོད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS་རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT་ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS་རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR་code་འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307་དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་དགུ་ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10འི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གི་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700 དང་02-322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག་གོ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོ་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞུ་རེ་ཕྱེ་དགོ་པས་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱི་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ད་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞིབ་ཀྱི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིས་འདི་ཨིན་ཅི་མིན་ཅི་མཐའ་འཁྱོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་སྡེ་གཙོ་འཛིན་གྱི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡིག་ཚང་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་སྡེ་གཙོ་འཛིན་གྱིས་ནཱ་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་འདི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་ཏེ་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡར་དང་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས། འབདཝ་ད་ལུ་ཏེ་མར་ལས་ཐོབ་པ་ངེས་ཏེ་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གིས་སྦེ་ག་ཐོབ་པས་ན་ག་ལུ་མ་ཐོབ་པས་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གིས་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་དུ་བསྐྱེད་དེ་གིས་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་དུ་བསྐྱེད་དེ་གིས་ར་ཏེ་ད་མར་ལུ་མི་ལྔ་དང་ཅིག་དགོ་པ་ཅིན་ཡོདཔ་10དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གིས་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་བ་ལས་མ་པ་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་རྒྱབ་མི་ཚུ་ཐོ་བཀོད་གྲུབ། དེ་ནང་ལུ་ག་དང་ག་དེ་སྦེ་འབད་དེ་ཡོད་པས་ན་དེ་གི་ག་དེ་ཅིག་ནང་ལོ་གཅིག་ནང་ལུ་ཏེ་རྒྱབ་མི་གི་ཏེ་ཞབས་ཏོག་འདི་ཏེ་སྟེགས་སུ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག། ཏེ་དེ་ཚུ་ཡང་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ། ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་ཁོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་རུ་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨ་ནཱ་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གིས་སྦེ་ཏེ་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལེ་སེན་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གི་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་རྩ་བོ་གཉིས། ཏེ་མི་མཐུན་གྱི་ཐོག་ལས་སྦེ་ཁ་སླབ་སྟེ་གི་སྦེ་ཏེ་གན་རྒྱ་བཟོ་བཟོཝ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གི་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10གྱི་ནང་ན་ལུ་ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། ཏེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་མཛད་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་མཐུན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩོད་གཞི་རྩ་ཕན་འདི་ཚུ་གི་བསམ་པ་བཟོ་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས་སོ། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གིས་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་ཕན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རུང་བར་མི་ཤེས་ཡོན་ཆུང་། ལགས། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར། ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར། མ་གཞི་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ། ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་གཏད་སོ་གི་ཞབས་ཏོག་ཟེར་སྒང་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནང་མས་ཟེར་སྒང་ལས་ཏེ་མི་སེར་ག་ར་ཏེ་ང་ལུ་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོངམ་སྒང་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡན་པའི་ཕུལ་ནི་ནང་ལུ་གདོང་ལེན་བྱུང་ནི་ཨིན་པས་ལགས། ཏེ་དེ་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩ་དང་ནུས་རྩ་གཉིས་ཆ་ར་ལུ་ཨིན་ཟེར་ཞུ་ནི་ལགས། ཏེ་དེ་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡོན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནས་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། དེ་གི་ནང་དེ་ཉིད་ལས་ད་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩ་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཆུད་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་ཙམ་ཅིག་ལྷོད་ནི་དེ་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་ མ་རྩ་རྩ་སྟོང་གི་རིགས་འདི་ཚུ་ཏེ་འདི་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་འདི་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐའ་འཁྱོལ་འབད་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩིས་ཞིབ་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་བ་ཅིན་ཏེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁ་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ད་ང་བཅས་ཀྱི་རྒྱབ་མི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་རྒྱབ་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་རྒྱབ་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་དུམ་གྲ་རེ་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་འདི་ཚུ་ལཱ་འཕྲོ་མཐུད་དེ་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་འདི་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་འདི་དང་འབྲེལ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་འདི་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ་ཏེ་ཁྲོམ་ནང་ཨིན་རུང་འདྲ་ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རིག་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་དེ་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། ཏེ་ནཱ་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཆོག་པ་ཅིན་ཏེ་འདི་ཏེ་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་འདི་ཁོང་ར་རིན་མེད་གཏོང་དགོ་པ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་མི་ར་འབད་མི་དགོ། ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་སྡེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གི་སྦེ་རྒྱབ་མི་ཚུ་འདི་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་འདི་གི་སྐོར་ལས་ཧ་གོ་མི་ཅ་ཅིག་མས། ཧ་མ་གོ་མི་ཅ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམ་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་འགོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་སོ་ལགས། ད་མ་པ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ལྟེ་བ་འདི་འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་ཐུབ་ཐུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྲུང་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་རྒྱབ་མི་འདི་ཚུ་རྒྱབ་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་རྒྱབ་མི་འདི་ཚུ་ལས་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་འདི་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། འདི་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་གཏད་སོ་འདི་གཞི་བཙུགས་སྦེ་ལྟེ་བ་ནང་ལས་ཞབས་ཏོག་ཕུལ་མི་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་རྒྱབ་མི་འདི་ཚུ་གི་ཡོན་ཏན་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ད་རུང་མ་པ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་མས་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་འདི་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། རྒྱབ་མི་ཚོགས་འདུ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་རྒྱབ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་ལུ་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་ཀྱི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་དེ་གིས་འབད་རུང་མི་སྡེ་ནང་ལུ་འདི་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་རྒྱབ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་རྒྱབ་མི་དང་ཏེ་རྩ་ཕན་གཙོ་བོ་རྒྱབ་མི་ཆོད་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོན་འབདཝ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལེན་མི་བཟུམ་སྦེ་ཚུད་དགོ་པས་རྒྱབ་མི་འདི་ལགས། ད་ཨ་ནི་འབད་སྒོ་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། རྒྱབ་མི་གི་གླ་དངུལ། ཏེ་ཨ་ནི་རྒྱབ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་ད་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ར་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་ཡང་མིན་འདུག། གཉིས་པ་ཚུ་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་ཏེ་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉོག་བཤད་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50་ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་རྒྱབ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཡོད། ཁོང་གིས་ཡར་ཕུལ་མི་འདི་གྲོས་འབུལ་ཕུལ་མི་འདི་བཏུབ་ཨིན་ན་མ་བཏུབ་ཨིན་ན་ཏེ་ཉིན་ཅིག་ཚུ་ང་བཅས་ཀྱིས་ད་ཤར་ཤར་སྦེ་ར་ཨ་ནི་སྦེ་བཀལ་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་རྒྱབ་མི་འདི་ལེན་མི་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་རྒྱབ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་བཅོལ་ས་འདི་ལས་གནམ་མེད་ས་མེད་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། ལགས། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་བརྒྱ་ཆ་50་བྱིན་གེ་ཟེར། ཡང་ཅིན་མ་ང་གིས་ས་ཅིག་ཞུ་རུང་དེ་ལས་ང་གི་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐིག་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ཏེ་ང་བཅས་ཀྱིས་ཉེས་བྱ་བཀལ་ཡི་ཟེར་ཞུ་ནི་ལགས། ཁོང་རྒྱབ་མི་གཅིག་གཉིས་ཅིག་ང་བཅས་ཀྱིས་ལག་ཁར་ཏེ་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གིས་ཏེ་ཁོང་གི་འགན་ཁུར་དང་འགན་འཁྲི་འདི་ཞུ་རྩིས་ཅིག་བ་བཞེས་མི་ཆོག་ལགས། ཞུ་རྩིས་བཞེས། ཏེ་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཐིག་ཅིག་ཁོང་ར་ལེན་མི་ཨིན། ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་5་ཚུ་དང་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10་ཚུ་དང་ཟེར་ཏེ་ཨ་ནི་བཟུམ་མའི་གི་ད་རྩོད་རྙོག་ལེ་ཤ་ཅིག་ར་ཐོནམ་མས། ཏེ་འདི་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོག་ནང་ལུ་ཏེ་ཡར་བཙུགས་ཏེ་གིས་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་འདི་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལ་འོང་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་མཇུག་གི་འཁྲུན་ཆོད་འདི་ཡར་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་རྒྱབ་མི་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོག་བཙུགས་པར་འོངམ་མས་ལགས། ད་ ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ཏེ་ཐ་ཆུ་འཁྲུན་ཆོད་འདི་རྒྱ་མི་གི་ཀུན་སྤྱོད་རྣམ་ཐར་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གི་སྦེ་འདི་ཁུངས་བཀལ་ད་པ་ཅིན་ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་ཏེ་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། ཐ་ཆུ་གི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་ཐར་ལས་འབད་བའི་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉོག་བཤད་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ཁ་ཙ་སྦེ་ཞུ་དགོ་པས། ལ་ལུ་ཅིག་གིས་ད་རྒྱ་མི་མེན་མི་གིས་རྒྱ་མི་ཨིན་ཟེར་ཏེ་གི་སྦེ་ཏེ་ད་ལ་ལུ་མི་ཨོསི་ཊྲེ་ལི་ཡ་ཨིན་པས་ལགས། ལ་ལུ་ཕར་USA་ཨིན་པས་ལགས། ཏེ་ནཱ་རྒྱ་མི་ཨིན་ཟེར་ང་རྒྱ་མི་གི་ལག་ཁྱེར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་བཤད་མགུ་སྐོར་འབད་དེ་གི་སྦེ་ཏེ་ཁོང་གིས་ཏེ་ཏི་རུ་འབུམ་ལྔ་འབག་ཤོག་ཟེར་དྲུག་འབག་ཤོག་ཟེར་ཏེ་བཙོན་ནང་ལ་ལུ་ཅིག་ཁྲིམས་ཁང་ནང་ལུ་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་མཐའ་ཁོ་ར་དང་མོ་ར་གིས་སྦེ་བཅད་དེ་གི་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་རྩོད་ནི་འདི་ཚུ་ཏེ་ལེ་ཤ་ཅིག་ར་ཐོན་མས། ཨ་ནི་འབདཝ་ད་རྒྱ་མི་འདི་ཏེ་འཚོ་བའི་གི་སྐབས་སུ་ལུ་ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་མི་འདི་གྱངས་ཁ་ཤོར་འགྱོཝ་མིན་འདུག། ཨ་ནི་འབདཝ་ད་ལུ་རྒྱ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱ་མི་གི་ལག་ཁྱེར་ཡོད་དེ་གི་སྦེ་ཐོ་བཀོད་གྲུབ་པའི་རྒྱ་མི་འདི་ག་ཨིན་ན། ཏེ་ཨ་ནི་ཚུ་དང་ལེགས་ཤོམ་སྦེ་ཚུད། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་སར་བིསི་པོ་རོ་ཝའི་ཌར་ཨེག་རི་མེནཊ་ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡོད། ཏེ་ཨ་ནཱ་གསལ་རི་རི་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད་ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་གཅིག་འབད་འབུམ་གཅིག་གཉིས་འབད་གཉིས་བཅུ་ཐམ་འབད་བཅུ་ཐམ་ཁོ་ར་གི་ཏེ་ཁོང་ར་གཉིས་ཀྱི་བར་ན་ཏེ་མོས་མཐུན་ འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གི་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་དེ་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉོག་བཤད་ཅིག་ད་ང་བཅས་ཡར་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གི་སྦེ་འོངམ་མས་ལགས། ཏེ་ཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱ་མི་འདི་ཚུ་འཛུལ་ལ་ལུ་ཅིག་གིས་འཛོམས་དཔང་མེད་པའི་གི་འཛོམས་དཔང་ནང་ཡོད་ཟེར་ཏེ་འཛོམས་དཔང་འཛུལ་མ་ཟེར་ཨ་ཙི་རེ་ཡར་ཏེ་ཁྲིམས་ཀྱི་འདུན་ས་ལུ་བཏོན་འོངམ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་བཀལ་ད་ར་ད་ལྟོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གི་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་སྒང་ལས་རྩིས་ཅིག་ཕྱེ་སྟེ་གི་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གི་སྦེ་ཏེ་ང་བཅས་ཀྱིས་འཕྲིན་ཆེན་ནང་འབད་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ། ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལས་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཏེ་ཁྲིམས་ཀྱི་སྟེགས་སོ་ལྟེ་བ། ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11་དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ་ཏེ་ང་བཅས་ཀྱིས་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གི་སྦེ་སྡོད་ནུག་པ་ལགས་ནི། ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར་ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅད་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར་ཨ་ནི་ལུ་དམིགས་ཏེ་གི་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གི་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་འདོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོ་པའི་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས KU སེ་ཊི་ལའིཊ་ཇི་སེཊ་9 གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15 སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་གནང་ནི་དང་ཚེས་16 སྤྱི་ཚེས་14ལུ་རྒྱབ་ཆོས་དབང་གནང་སྦེ་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་ཚེས་8ལས་10སྤྱི་ཟླ་དང་པའི་སྤྱི་ཚེས་7ལས་འགོ་ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་སྐབས་ལུ་བཟའ་འཐུང་དང་རྐངམ་གོ་ལའི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་གྱི་ཁྲིམས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་ས་གོ་ཚུ་ཡང་བགོ་བཀྲམ་འབད་ནི་ཨིནམ་ལས་ག་ར་གིས་རྒྱབ་སྐྱོར་དང་ངོས་ལེན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10འི་ཉིནམ་དང་འབྲེལ་རིགས་གསུམ་མགོན་པ་བརྒྱུད་འཛིན་གྲྭ་ཚང་གི་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་178827་དང་023226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་174441དང་7771601 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to the English News Bulletin with me, Kipchu, in the headlines. Rising fuel imports strain country's economy amid vehicle boom and industrial growth. Woman fatally stabbed by former husband, boyfriend injured in Paro. And America's top doctor calls for cigarette-style cancer warnings on alcohol. In 2023, Bhutan imported 210 million litres or 1.3 million barrels of petrol and diesel. This is according to the Environmental Accounts Statistics 2024. Diesel imports rose by 43% from 2022, while petrol imports hit a 52% increase. The report reflects a surge in vehicles and industrial activities, potentially straining Bhutan's foreign reserves and widening the trade deficit. Diesel imports alone reached 154 million litres, while petrol imports rose to nearly 56 million litres in 2023. The rising trend in fuel consumption can be partly attributed to the growing number of vehicles in the country. According to the Road Safety and Transport Authority, the number of registered vehicles increased by around 4,000 between mid-2022 and the end of 2024, bringing the total to almost 130,000 vehicles. The trend could also be attributed to increased cross-border activity after the COVID-19 pandemic. However, Bhutan re-exports fuel to foreign vehicles such as Indian trucks and tourist vehicles. According to the report, in 2023, 15.7 million litres of fuel, enough to fill nearly 750 oil tankers, were sold to these vehicles, mostly at border towns like Phuentsholing and Samdrup Jongkhar. Re-exports surged in 2023 by 50% compared to 2022, driven by post-pandemic cross-border activity. While these sales generate revenue, they also strain Bhutan's fuel supplies. Looking at it from a financial standpoint, the increase in fuel import widens the trade deficit and strains foreign reserves of the country. Despite abundant hydropower resources, Bhutan's slow adoption of electric vehicles and limited charging infrastructure continue to hinder the shift to cleaner transportation. The country's Low Emission Development Strategy for Surface Transport 2021 recommends strong measures such as promoting electric vehicle use, improving public transport, and regulating fuel re-exports to prioritize domestic needs, among others, to tackle this issue. Karma Samten Wangda for BBS News. The fire, which broke out yesterday at Yusa village in Thimphu's Naro Gewog, has destroyed seven kitchen huts this morning, according to an official report. Though firefighters made fire lines to stop the spread of the fire yesterday evening, strong winds reignited the blaze, engulfing the structures today. However, firefighters were able to contain it by this afternoon. No permanent structures were damaged. Residents were safely evacuated before the fire spread to the village. The Home Minister, who was also at the site, confirmed that firefighters will remain on site to assess the situation. Plans are in place to relocate the women and children from the village to Thimphu to put up with their relatives. ཁོང་ནགས་ཚལ་འགོ་དཔོན་ཏེ་མི་བདུན་དེ་ཅིག་ཏེ་ང་བཅས་ཀྱིས་ལོག་སྟེ་ར་ནཱ་ལུ་བཞག། We have deployed eight foresters and eight police personnel to Yusa village in Naro Gewog to remain on standby. This is to ensure that there is a swift and effective response should the fire reignite. ལོག་སྟེ་ནཱ་ལུ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཁོང་ཆ་ཁྱབ་ཀྱི་ཁ་ཐུག་ལས་ཏེ་འཕྲོ་མཐུད་དེ་ར་ཏེ་གལ་སྲིད་ཀྱི་ཏེ་ནུབ་མོ་སྟབས་མ་བདེཝ་རེ་ཐོན་པ་ཅིན་ཆ་རོགས་འབད་ནི་སྦེ། In Paro, a 33-year-old woman was stabbed to death by her former husband last night. She succumbed to her injuries at Paro Hospital and is survived by three children. The man also stabbed the woman's boyfriend, who was referred to the National Referral Hospital and is reportedly in stable condition. The suspect was detained after he reported the crime himself to the Bonde police outpost. The incident occurred around midnight when the deceased and her boyfriend were at a karaoke bar in Bonde. According to the police, the suspect followed the couple and attacked the woman when she refused to speak with him or return home. The suspect and the deceased were married for about 14 years and recently divorced due to marital issues. The Tsirang District Court has sentenced a 23-year-old man from Tsirang to 1 year in prison for burglary. The judgment was passed on Monday. The man was arrested in October last year in connection with a burglary case in Damphu town. The judgment stated that the convict on the night of the 11th of October last year entered the Guru Lhakhang in Damphu town. He had stolen some religious items after breaking the lock. The convict had also taken belongings, including cash, from the temple's caretaker house. He had also stolen belongings from the temple's butter lamp room. All the stolen items, however, have been recovered. The convict was provided with legal aid and was represented by a lawyer throughout the court proceedings due to his poor family background. The court ordered the police to coordinate rehabilitative initiative and other relevant services should the convict opt to serve prison term instead of paying thimthu. However, a source told BBS that the convict had paid thimthu amounting to more than 35,000 ngultrum and went to avail himself of counseling services in Gelephu. For Pema Tshewang in Tsirang, Karma Samten Wangda, BBS News. Farmers of Zhemgang will no longer have to worry about their perishable farm produce thanks to the newly established integrated cold store in Bilsa at Nangkar Gewog. The facility, with a capacity of 180 metric tons, is the first of its kind in the district. Funded by the Global Environment Facility through the Least Developed Countries Fund, it has set new hopes for the district. The integrated cold store was built with a budget of approximately 47 million ngultrum. It is expected to tackle challenges in market accessibility and reduce the dependency on imported agricultural products. The facility is designed to strengthen agricultural value chains and boost food security in Zhemgang. By ensuring better post-harvest storage and minimizing food wastage, it aims to enhance the resilience of the farming community and provide a stable market for local produce. Officials also highlighted that the cold storage will serve as a crucial link for connecting harvested goods to processing units, adding more value to the local economy. ཧེ་མ་འདི་ང་བཅས་ཀྱི་ Chilies from villages such as Goling, Tama and Berti in Nangkor and Trong Gewogs hit the market early. We can sell some, but some are left unsold. So we are hoping that the new cold storage facility will solve the issue. ཨ་ནི་འབདཝ་ད་ལ་ལུ་ཅིག་བཙོང་ཚར་ལ་བཙོང་མ་ཚར་བར་ལུས་ཏེ་ཡོད་ལགས། The facility was inaugurated on Friday. The Food Corporation of Bhutan, in collaboration with the Department of Agricultural Marketing and Cooperatives, implemented the project. By addressing the challenges of post-harvest losses and limited market accessibility, the facility promises a brighter future for local farmers. Devika Pradhan for BBS News. A vibrant three-day festival called Lhagvyo is in full swing in Trongsa, attracting hundreds of attendees. This year's celebration is particularly special as it marks a significant three-year cycle during which their local deity Dorji Tramten is ceremonially ushered into the festivities. Let's take a closer look at how the event unfolds. The Lhagvyo festival, an annual tradition deeply rooted in the cultural and spiritual heritage of Yusar, Tashi Dingkhang and Taktse Chiwogs, brings the community together to honor their local deity. On the first day, people hike to a hilltop at around 5 a.m. for almost 4 hours to appease the deity, who is then symbolically ushered to the village in a long procession. In the three-year cycle where we have to invite our local deities to our village, the two villages of Yusar and Taktse take turns to do it. This year, it is Yusar's turn and we have celebrated the festival here. We are doing it to preserve our tradition that is passed down for generations. On the festival's third day, a unique custom called Changshe takes center stage. Villagers visit one another's homes, celebrating with traditional drinks, a practice carried forward by their ancestors. ནཱ་ཆང་བཤལ་ཟེར་དེ་དང་། On the third day, we have Changshel, a tradition where we go from house to house sharing drinks. This custom has been widely celebrated in both Yusar and Taktse Chiwog since the time of our ancestors. ཁམས་ཀྱི་བཀའ་ལྟར་ར་དེ་སྦེ་བརྩི་སྲུང་ཞུ་ནི་འདུག་ཟེར་ཞུ་སྟེ་ང་བཅས་ནཱ་གི་གཡུས་ཁ་གི་མི་སེར་ག་ཏེ་ར་འགྱོ་སྟེ་འབད་རུང་ར་གཡུས་ཁ་གི་མི་ཚུ། No matter where the villagers are, they always come for the festival every year. Moreover, they come excitedly when it is the 3-year celebration. གནམ་མེད་ས་མེད་ཁོང་ཚུ་གིས་ས་ས་དེ་དེ་སྦེ་ར་ཏེ་ཨ་ནི་སྦེ་འོང་སྲོལ་འདུག་ཟེར་ཞུ་ནི། The festival also features mask dances and theatrical performances. Participants take on roles such as Zimpu, Tasho and Tapu. ད་རེས་ངེའི་འགན་ཁུར་འདི་འབད་བ་ཅིན་གཟིམ་དཔོན་སྦེ་ཕྱག་ཞུ་དོ་ལགས། ཏེ་གཟིམ་དཔོན་སྦེ་ཕྱག་ཞུ་བའི་གི་ནམ་དུས་ནང་ལུ་ཡང་། Today I am a Zimpu. While in this role, I do not do much other than deal with people and dance as they reward me. མི་ཚུ་གིས་ཞབས་ཁྲ་འདི་ཚུ་རྐྱབ་པའི་གི་ནམ་དུས་ལུ་ཏེ་གསོལ་རས་འདི་ཚུ་ཨ་ཙི་རེ་མ་བཏུབ་བཏུབ་འབད་ན། ཁོ་འདི་ག་ཅི་འབག་སྟེ་འོང་ཟེར་ཞུ་བ་ཅིན་ང་གིས་ཏེ་ད་མགྲོན་གཉེར་ཟེར་ཏེ་ད་དཔོན་གཉེར་བཀལ་མི་གི་སྒོ་ནས། Today I have the role of Dönyer with a red scarf. The people chose me, so I was instructed to play the role. བརྟེན་ཏེ་གིས་སྦེ་ཏེ་ད་རེས་ངེའི་འགན་ཁུར་འདི་མགྲོན་གཉེར་ཨིན་ཟེར་ཞུ་དོ་ལགས། In the past, when the festival was not observed, misfortune would sometimes strike the villages. Therefore, the festival is celebrated to seek the deity's blessings for peace and prosperity. The 3-day Lhabab festival serves as a vital thread in Trongsa's cultural fabric, uniting the community and preserving cherished traditions. It ends with prayers for continued peace and happiness in the community for all times to come. For Singye Dema, this is Kipchu for BBS News. Now in sports, the Bhutan Higher Secondary School Championship 2024 for under 16 and under 19 boys and girls from across the country is drawing to a close in Sarpang. This tournament serves as a platform to identify talented players who will undergo advanced training at the Boys Football Academy at Changjiji in Thimphu and the Girls Football Academy in Gelephu. The young athletes will represent Bhutan in upcoming international tournaments. A total of 81 teams, both under 16 and under 19, comprising boys and girls from 19 districts, are competing in the National Football Championship in Sarpang. The participating teams are winners of their respective district-level championships. From this tournament, 22 players, each from the under 16 and under 19 boys and girls, will be selected. In total, the 88 players selected from this championship will undergo specialized training at the Boys Football Academy in Thimphu and the Girls Football Academy in Gelephu. These players, chosen under close scrutiny by the technical committee, will be assessed for their physical fitness, tactical skills, and technical ability to represent Bhutan in international matches. ཊེཀ་ནི་ཀལ་ཌི་པཱརཊ་མེནཊ་ནང་ལས་ལགས། ད་ཁོང་ཡར་ལས་མར་ཨ་ནི་སེ་ལེག་ཤཱན་གྱི་ཀོ་མི་ཊི་ཅིག་བཟོ་སྦེ་ཁོང་ We have a selection committee that includes coaches from the Bhutan Football Federation's technical department, along with Japanese coaches and an Indian analyst. The selection process begins at the quarter-final stage. ཊོཔ་ཀོ་ཅེསི་ཚུ་ནང་འོང་སྟེ་ཡོད། ཚེ་ཚོ་ད་ཨ་ནི་ཀོ་ཊར་ཕའི་ནཱལ་ནང་ལས་ཁོང་ཅིག་ནང་ལས་ཁོང་གི་ད་སེ་ལེག་ཤཱན་འདི་འགོ་བཙུགས་ཏེ་ཡོད་ལགས། ད། The objective of this competition is to involve the school children during the winter break, of course, and then, of course, from the federation perspective, it is about talent identifications for the national team. So we just want to find the talented players to make them a good players further, you know, like, representing the youth national team in future. The championship is jointly organized by the Ministry of Education and Skills Development, Bhutan Football Federation, and Pepsi Bhutan. The 2-week championship will conclude tomorrow. The excitement builds as young athletes prepare for the finals, dreaming of making their mark on the national and international stages. For Karma Wangdi in Sarpang, Karma Samten Wangda, BBS News. In international news, America's top doctor has called for risk warnings on alcoholic beverages similar to the labels on cigarettes, following new research that links the drinks to seven types of cancer. In a statement, the doctor said the direct link between alcohol consumption and cancer risk is well established for at least seven types of cancer, regardless of the type of alcohol that is consumed. This includes increased risk of breast cancer in women, throat, liver, esophagus, mouth, larynx, and colon. The new report recommends healthcare providers should encourage alcohol screening and treatment referrals as needed, and efforts to increase general awareness should be expanded. According to the BBC, Ireland is the first country in the world to mandate a warning linking any level of alcohol consumption to cancer. From 2026, it will be a legal requirement for all bottles of alcohol in the Republic of Ireland to carry a label. South Korea also requests cancer-specific warnings on alcohol. Many countries have also revised the recommended limits for consumption after new studies pointed that no amount of alcohol is safe to drink. Canada revised its recommendation from nearly two drinks per day to two per week last year. Tsering Zam, BBS News. A reminder of the headlines. Rising fuel imports strain country's economy amid a vehicle boom and industrial growth. Woman fatally stabbed by former husband, boyfriend injured in Paro. And America's top doctor calls for cigarette-style cancer warnings on alcohol. In the weather forecast from the NCHM, expect a blend of partly to mostly cloudy skies across the country tomorrow. And on Tuesday and Wednesday, light rain or snowfall is expected during the evening and night hours. Gusty winds may sweep through the northern and western regions, adding a brisk edge to the chilly weather. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH Hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, a very warm welcome to Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King grants the GMC Law Number 1 of 2024 at Punakha Dzong. His Holiness the Je Khenpo consecrates Singye Choeling Tsulag Khang in Samdrup Jongkhar. And public debt surpasses 290 billion ngultrum in third quarter. His Majesty the King, as the Executive Chairperson of the Gelephu Mindfulness City Board, granted the GMC Law Number 1 of 2024 at the Mache Lhakhang of Punakha Dzong on 26th December. It is in accordance with the tradition of seeking blessings from the nation's most sacred shrine for significant national undertakings. GMC Law Number 1 of 2024, or the Application of Laws Act 2024, builds on the GMC Royal Charter granted on 10th of February 2024. This landmark legislation provides the governance framework for the Special Administrative Region, reinforcing its autonomy and capacity to drive economic development. The new law integrates Singapore's common law and Abu Dhabi's global market regulations to govern company incorporation, employment, taxation, and financial services in GMC. This framework ensures efficient legal processes for businesses and individuals seeking to operate in the region. The Prime Minister, Chief Justice, Chairperson of the Anti-Corruption Commission, and Auditor General were present at the ceremony, along with GMC Governor Dasho Lotay Tshering, GMC Board Member Dasho Arun Kapoor, GIDC CEO Ujjwal Dahal, and other GMC officials. Tanden Phuntsho, BBS News. A group of Thimphu school children marked Nyilo by reciting Lole, traditional verses of good wishes, before Their Majesties the King and the Gyaltsuen and Their Royal Highnesses Gyalsey Jigme Namgyal Wangchuck, Gyalsey Ugyen Wangchuck and Gyaltsuen Sonam Yangden Wangchuck at Lingkana Palace. Nyilo, observed as the New Year in parts of western Bhutan, signifies the return of longer days after the winter solstice according to the Bhutanese calendar. The tradition of Lole is a unique feature of this celebration, where children recite blessings for a happy and prosperous year, touching upon every component of a Bhutanese home. Traditionally, children visit homes in their villages on Nyilo, singing Lole in exchange for gifts such as rice, meat or money, which they use to prepare festive meals. Their Majesties have continued the cherished practice of welcoming children to the palace to celebrate Nyilo with Lole. Pukim for BBS News. His Holiness the Je Khenpo consecrated the Singye Choeling Tsulag Khang at Dewathang Gewog in Samdrup Jongkhar on Wednesday. The monastery was constructed to mark the 70th birthday of His Majesty the Fourth Druk Gyalpo Jigme Singye Wangchuck. With Chelong Chisum as the main relic, the Singye Cheli Lhakhang is now a sacred site for daily prayers and rituals for people of Samdrup Jongkhar. The monastery was built in Gezor village after three villagers offered land to His Holiness the Je Khenpo. We did not sell our land after His Holiness expressed the wish to build a temple here. We gladly offered our land. It will benefit Dewathang Gewog. Now, students wishing to become a monk no longer need to travel far. They can study right here. My parents offered the land. Though they are no longer with us, I am grateful for their decision as it will now benefit the community. It will serve as a branch school of the Samdrup Jongkhar Rabdey. གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་ཏེ་ལགས། ད་ཨ་ནི་འབད་ནི་དེ་གིས་ In every Dratshang, we aim to establish a branch school. This monastery will serve as a branch school for the Rabdey. The villagers now have a proper place to offer their prayers. ང་བཅས་བདེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ལགས། During the consecration ceremony, His Holiness awarded a token of appreciation to Sonam Dukpa, a businessman who invested more than 47 million ngultrum in constructing the temple. As His Holiness the Je Khenpo administers a blessing, the villagers here pray for lasting benefits of the monastery to the community. For Kiloncho in Samdrup Jongkhar, Deki Lhazom for BBS News. Prime Minister Tshering Tobgay said that the government should adopt a corporate CEO's mindset, building on His Majesty the King's National Day Address, which called for converging into one country, one system following the establishment of Gelephu Mindfulness City. Talking to the media during the Meet the Press last week, the Prime Minister added that this approach, mirroring the operations of a private sector corporation, would start with the Cabinet Secretariat and the Prime Minister's office. Prime Minister Tshering Tobgay said that the government must adopt results-oriented approach of private entities to realize the opportunities presented by the Gelephu Mindfulness City. Private sector གི་ corporations ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི་ We are looking at how the private sector and corporations are doing result-oriented work, how they identify their outcomes, and how they work quickly towards achieving those outcomes. That is how we will approach our tasks. མགྱོགས་མགྱོགས་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི། He added that the Department of Tourism should operate like a private corporation as soon as possible to fully reap the benefits of tourism. ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ CEO བཟུམ་སྦེ་ལཱ་ If we can perform like the private sector, like a CEO, it will benefit the country and the economy. Most importantly, we can create employment opportunities. I will manage the tourism department as if it were a private entity. ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། Meanwhile, at a recent executive forum of the Royal Civil Service Commission, the Prime Minister asked Dzongdas to bring forward initiatives to transform their districts into entrepreneurial districts. He said that he would support the initiatives. ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ་ We will start with a trial to see how it goes. Depending on the results, we will roll it out to all districts to function like private sector corporations. བཟུམ་སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནི་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the Government Technology Agency would also be made to function like a private entity, given the growing importance of information technology. He said that the private sector would grow when an efficient public service delivery mechanism is established. His Majesty the King introduced the Diamond Strategy to achieve a one country, one system convergence from the current one country, two systems with the establishment of the Gelephu Mindfulness City as a special administrative region. Sherab Dorji, BBS News. Tens of thousands of Bhutanese living abroad have already invested in the Gelephu International Airport fixed-term deposit. In an exclusive interview with BBS, Oro Bank CEO Mike Kayamori said that the nation-building campaign has raised millions of US dollars to fund the Gelephu International Airport. The bank extended the deadline to purchase the fixed-term deposit until the end of March, citing growing interest from Bhutanese overseas. The fixed-term deposit program offers two investment options: a one-time deposit starting at 1,000 US dollars with a 10-year tenure, or a monthly plan starting from 250 US dollars with a 2-year subscription. Oro Bank provides an annual interest rate of 4% for investors opting to receive interest in US dollars and 10% for those choosing to be paid in ngultrum. CEO Mike Kayamori said that the deadline was extended because the previous timeline, originally set to end today, was insufficient for opening accounts, purchasing the fixed-term deposit, and resolving related issues. Most come from Australia, but it comes from global. That said, as Oro Bank, we still restrict certain countries. It's not like all Bhutanese living abroad can all participate. Also, there's, you know, wire transfer challenges as well. Certain countries, certain banks do not allow wire transfers. So we're trying to iron all of these technical issues. Bhutanese in Canada and certain countries in the Middle East and Africa are currently unable to invest in the Gelephu International Airport. Right now, due to regulatory constraints, Bhutanese living in Canada cannot open an account. Okay. But we are working with our compliance team to make sure that they can sign up. Similarly, in certain countries like Africa, it's very difficult to open an account or make that international wire. According to the CEO, the bank is collaborating with third-party remittance partners in addition to SWIFT to lower international transfer charges within the next 3 months. The bank, in partnership with the GMC, is exploring measures to reduce international transfer fees to ensure that those interested in investing are not discouraged by high charges. The sending bank, the intermediary bank, the correspondent bank, they all take a small fee. And from our perspective, and also from GMC's perspective, we don't want this fee to be something that's prohibitive. Okay. So we are in discussion if this is something, you know, we can subsidize, or there's ways we can, you know, make it simpler and easier, and alleviate the headache of that. But hopefully, you know, we can make an announcement soon on this, but there's nothing official yet. He added that Oro Bank will not charge any fees. During the National Day celebrations, His Majesty said that the Gelephu International Airport is vital for the success of the GMC as a business hub and serves as a critical lifeline for Bhutan's national security. Construction of the airport will commence next year and is scheduled for completion by the end of 2029. All subscribers of the fixed term deposit program will receive a certificate of appreciation and recognition at the new Gelephu Airport terminal. Sherab Dorji, BBS News. The Thimphu District Court's criminal bench has sentenced 39-year-old Sonam Norbu, the founder of VTOP Foundation, to nearly 15 years in prison for the voluntary manslaughter of 24-year-old Namgay Dolkar. The incident occurred in August last year, and the judgment was passed last week. Although the Office of the Attorney General initially charged him with murder, the prosecution could not prove it due to insufficient evidence. The court based its judgment on circumstantial evidence, including motive, events leading to the incident, post-incident behavior, and forensic findings, imposed the maximum sentence for voluntary manslaughter: 14 years, 11 months, and 29 days of imprisonment. Additionally, the court ordered Sonam Norbu to pay around 500,000 ngultrum for funeral expenses incurred by the victim's family in accordance with the Penal Code of Bhutan. He must settle the amount within the next month. In August last year, the body of the deceased was found 500 meters downstream of Karifu Bridge in Thimphu, a day after she was reported missing. The police suspected foul play when the body was discovered with several bruises. Police arrested Sonam Norbu after finding out that he was the last person the deceased spoke to over phone before her disappearance. During police interrogation, he confessed to strangling the victim following an argument, but claimed she later jumped off the bridge. The two were reportedly in a relationship. According to the judgment, evidence of an illicit relationship between the duo showed that the deceased often threatened to expose their affair to the convict's family and colleagues. On the day of the incident, a heated argument ensued after the convict picked up the victim, leading to a violent altercation in which the convict strangled and smothered the victim under sudden passion and provocation. The convict did not report the victim's alleged suicide nor sought help, which weakened his innocence claim. Instead, he disposed of the body in a river during heavy rainfall, which suggested an attempt to conceal the crime. He misled investigators about the victim's whereabouts, falsely stating that the victim might have traveled to Nepal. Despite inconclusive forensic evidence regarding the cause of death, circumstantial factors pointed towards homicide rather than suicide. Tashi Dekar, BBS News. The country's balance of payments for the first quarter of 2024-2025 financial year has been revised down by 4% to 12.5 billion ngultrum, primarily due to a growing trade deficit driven by rising imports. The balance of payments measures the net flow of money into and out of the country over a given period. Despite this revision, the Finance Ministry's latest macroeconomic situation report indicates that the overall balance for the financial year is expected to improve compared to last year's deficit of nearly 250 million ngultrum. Projections for the medium term are positive due to expected increase in foreign grants and loans. The country's gross international reserves are projected to reach almost 800 million US dollars by the end of the current financial year, enough to cover 20 months of essential imports during critical periods. According to the Finance Ministry, the reserves are expected to improve further in the medium term. However, the increase is largely attributed to reliance on loans and grants rather than improvements in economic efficiency or productivity. Reliance on loans and grants is one of the key structural issues hampering Bhutan's economy. Meanwhile, the current account deficit, which reflects the gap between money spent on imports and earned from exports and services, is projected to rise by 7% in the first quarter of the current financial year, reaching almost 60 billion ngultrum. This is driven by a 10% increase in the trade deficit, largely due to higher goods import, with 96% of the deficit linked to trade with India. However, improvements in exports, services and grants under the 13th Five-Year Plan are expected to reduce the deficit in the next financial year. On the other hand, the capital account, which tracks the money coming in for long-term projects, is expected to increase to over 18 billion ngultrum this financial year, a rise of nearly 130% from the previous financial year. This significant increase is primarily due to higher grants from India. For Kinley Bidha, Karma Samten Wangda, BBS News. The country's public debt rose by over 5 billion ngultrum in the third quarter of 2024 compared to the second quarter. The Finance Ministry's quarterly public debt situation report reveals that as of September, the total public debt surpassed 290 billion ngultrum. Of this amount, external debt accounts for a significant 92%. Total public debt refers to the total amount the government owes to its creditors, which may include individuals, businesses, and foreign entities. This debt includes various forms of borrowings, such as loans and bonds taken by the government to fund its operation and development projects. Both internal and external debt saw a slight increase between July and September, contributing to the overall rise in the country's total debt. Out of the nearly 270 billion ngultrum in external debt, over 170 billion is denominated in rupees owed to the Government of India. The remaining external debt, amounting to slightly more than a billion US dollars, is denominated in convertible currencies. The Asian Development Bank and the World Bank's International Development Association are the country's largest convertible currency creditors. The report indicates that over 10.5 billion ngultrum has been allocated in the current financial year for external debt repayment. Domestic debt rose from over 21 billion ngultrum in June to more than 23.5 billion in the third quarter. Of this, over 21 billion ngultrum consists of government bonds with maturities ranging from 3 to 12 years, while the remaining 2.5 billion are treasury bills. The report states that despite the high levels of total public debt, the overall debt risk remains manageable because a significant portion of the external debt funds hydropower projects. Meanwhile, the debt to GDP ratio decreased from over 106% in June to a little over 95% in September. The decrease indicates that the government is managing its debts better while the country's economy is doing well. With camera person Namgyal Chu, Deki Lhazom for BBS News. The country's orange exporters are seeking to diversify their markets beyond Bangladesh and India, seeking better prices for their produce. The Industry, Commerce and Employment Minister said Thailand could be a potential market, and the government is working to expand the market for local oranges. Orange exporters in the country have expressed dissatisfaction with the pricing they are receiving. However, the Foreign Affairs and External Trade Minister said that the government had not received any complaints regarding the issue. ང་བཅས་གཞུང་གི་ཁ་ཐུག་ལས་འབད་དེ་གིས་འབད་རུང་རྒྱལ་ཁབ་གཅིག་དང་གཉིས་ནང་ལུ་ཙམ་ཅིག་དེ་སྦེ། We know that challenges will arise when a country exports to only a few markets. However, this year till 25th of December, export figures are promising. འདི་ནང་ལུ་བལྟཝ་ད་ལུ་འདི་ཆེ་ཆུང་ལེགས་ཤོམ་སྦེ་ར་འཐབ་སྟེ་གིས་ཡོད་ཟེར་ཞུ་ནི་ལགས། Over 520 trucks of oranges have been exported, with Sarbang as the largest exporter, contributing more than 300 trucks. The Minister of Industry, Commerce and Employment said that Thailand could be a potential market for oranges. ཐའི་ལེནཌ་ལུ་ཏེ་ཡོདཔ་སྦེ་ཏེ་ཡོདཔ་སྦེ་མཇལ་ཡི། ཏེ། One potential country can be Thailand. In September, we conducted a pest risk analysis for apples, and as soon as we receive the report, we will include oranges and potatoes. ཏེ་ད་དེ་གི་སྙན་ཞུ་འདི་ལྷོདཔ་ཅིག་ཏེ་དེ་ལས་ང་བཅས་ཀྱིས་ཚལ་ལུ་དང་ཀེ་བ་ཏེ་དེ་ཚུ་ཡང་རིགས་བསྒྲེས་ཏེ་ཕར་ལས་ཕར་བཏང་ཚུགས་ནི་མས། He added that Bhutan is unable to compete with India and Nepal. The minister also mentioned exploring opportunities in Singapore, but since it imports large quantities of high-quality, competitively priced oranges from China, Singapore was not a viable option. Orange cultivation is spread across 19 districts, with Samtse, Chukha, Dagana, Sarbang and Samdrup Jongkhar being the major producers. As the government works to expand market opportunities, orange exporters hope to secure better prices and reduce dependence on limited markets. Deki Lhazom for BBS News. That is all we have for this week. Thank you for joining us. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH Hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to the English News Bulletin with me, Kipchu, in the headlines. Rising fuel imports strain country's economy amid vehicle boom and industrial growth. Woman fatally stabbed by former husband, boyfriend injured in Paro. And America's top doctor calls for cigarette-style cancer warnings on alcohol. In 2023, Bhutan imported 210 million litres or 1.3 million barrels of petrol and diesel. This is according to the Environmental Accounts Statistics 2024. Diesel imports rose by 43% from 2022, while petrol imports hit a 52% increase. The report reflects a surge in vehicles and industrial activities, potentially straining Bhutan's foreign reserves and widening the trade deficit. Diesel imports alone reached 154 million litres, while petrol imports rose to nearly 56 million litres in 2023. The rising trend in fuel consumption can be partly attributed to the growing number of vehicles in the country. According to the Road Safety and Transport Authority, the number of registered vehicles increased by around 4,000 between mid-2022 and the end of 2024, bringing the total to almost 130,000 vehicles. The trend could also be attributed to increased cross-border activity after the COVID-19 pandemic. However, Bhutan re-exports fuel to foreign vehicles such as Indian trucks and tourist vehicles. According to the report, in 2023, 15.7 million litres of fuel, enough to fill nearly 750 oil tankers, were sold to these vehicles, mostly at border towns like Phuentsholing and Samdrup Jongkhar. Re-exports surged in 2023 by 50% compared to 2022, driven by post-pandemic cross-border activity. While these sales generate revenue, they also strain Bhutan's fuel supplies. Looking at it from a financial standpoint, the increase in fuel import widens the trade deficit and strains foreign reserves of the country. Despite abundant hydropower resources, Bhutan's slow adoption of electric vehicles and limited charging infrastructure continue to hinder the shift to cleaner transportation. The country's Low Emission Development Strategy for Surface Transport 2021 recommends strong measures such as promoting electric vehicle use, improving public transport, and regulating fuel re-exports to prioritize domestic needs, among others, to tackle this issue. Karma Samten Wangda for BBS News. The fire, which broke out yesterday at Yusa village in Thimphu's Naro Gewog, has destroyed seven kitchen huts this morning, according to an official report. Though firefighters made fire lines to stop the spread of the fire yesterday evening, strong winds reignited the blaze, engulfing the structures today. However, firefighters were able to contain it by this afternoon. No permanent structures were damaged. Residents were safely evacuated before the fire spread to the village. The Home Minister, who was also at the site, confirmed that firefighters will remain on site to assess the situation. Plans are in place to relocate the women and children from the village to Thimphu to put up with their relatives. ཁོང་ནགས་ཚལ་འགོ་དཔོན་ཏེ་མི་བདུན་དེ་ཅིག་ཏེ་ང་བཅས་ཀྱིས་ལོག་སྟེ་ར་ནཱ་ལུ་བཞག། We have deployed eight foresters and eight police personnel to Yusa village in Naro Gewog to remain on standby. This is to ensure that there is a swift and effective response should the fire reignite. ལོག་སྟེ་ནཱ་ལུ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཁོང་ཆ་ཁྱབ་ཀྱི་ཁ་ཐུག་ལས་ཏེ་འཕྲོ་མཐུད་དེ་ར་ཏེ་གལ་སྲིད་ཀྱི་ཏེ་ནུབ་མོ་སྟབས་མ་བདེཝ་རེ་ཐོན་པ་ཅིན་ཆ་རོགས་འབད་ནི་སྦེ། In Paro, a 33-year-old woman was stabbed to death by her former husband last night. She succumbed to her injuries at Paro Hospital and is survived by three children. The man also stabbed the woman's boyfriend, who was referred to the National Referral Hospital and is reportedly in stable condition. The suspect was detained after he reported the crime himself to the Bonde police outpost. The incident occurred around midnight when the deceased and her boyfriend were at a karaoke bar in Bonde. According to the police, the suspect followed the couple and attacked the woman when she refused to speak with him or return home. The suspect and the deceased were married for about 14 years and recently divorced due to marital issues. The Tsirang District Court has sentenced a 23-year-old man from Tsirang to 1 year in prison for burglary. The judgment was passed on Monday. The man was arrested in October last year in connection with a burglary case in Damphu town. The judgment stated that the convict on the night of the 11th of October last year entered the Guru Lhakhang in Damphu town. He had stolen some religious items after breaking the lock. The convict had also taken belongings, including cash, from the temple's caretaker house. He had also stolen belongings from the temple's butter lamp room. All the stolen items, however, have been recovered. The convict was provided with legal aid and was represented by a lawyer throughout the court proceedings due to his poor family background. The court ordered the police to coordinate rehabilitative initiative and other relevant services should the convict opt to serve prison term instead of paying thimthu. However, a source told BBS that the convict had paid thimthu amounting to more than 35,000 ngultrum and went to avail himself of counseling services in Gelephu. For Pema Tshewang in Tsirang, Karma Samten Wangda, BBS News. Farmers of Zhemgang will no longer have to worry about their perishable farm produce thanks to the newly established integrated cold store in Bilsa at Nangkar Gewog. The facility, with a capacity of 180 metric tons, is the first of its kind in the district. Funded by the Global Environment Facility through the Least Developed Countries Fund, it has set new hopes for the district. The integrated cold store was built with a budget of approximately 47 million ngultrum. It is expected to tackle challenges in market accessibility and reduce the dependency on imported agricultural products. The facility is designed to strengthen agricultural value chains and boost food security in Zhemgang. By ensuring better post-harvest storage and minimizing food wastage, it aims to enhance the resilience of the farming community and provide a stable market for local produce. Officials also highlighted that the cold storage will serve as a crucial link for connecting harvested goods to processing units, adding more value to the local economy. ཧེ་མ་འདི་ང་བཅས་ཀྱི་ Chilies from villages such as Goling, Tama and Berti in Nangkor and Trong Gewogs hit the market early. We can sell some, but some are left unsold. So we are hoping that the new cold storage facility will solve the issue. ཨ་ནི་འབདཝ་ད་ལ་ལུ་ཅིག་བཙོང་ཚར་ཏེ་ར་བཙོང་མ་ཚར་བར་ལུས་ཏེ་ཡོད་ལགས། The facility was inaugurated on Friday. The Food Corporation of Bhutan, in collaboration with the Department of Agricultural Marketing and Cooperatives, implemented the project. By addressing the challenges of post-harvest losses and limited market accessibility, the facility promises a brighter future for local farmers. Devika Pradhan for BBS News. A vibrant three-day festival called Lhabu is in full swing in Trongsa, attracting hundreds of attendees. This year's celebration is particularly special as it marks a significant three-year cycle during which their local deity, Dorji Tramten, is ceremonially ushered into the festivities. Let's take a closer look at how the event unfolds. The Lhabu festival, an annual tradition deeply rooted in the cultural and spiritual heritage of Yusa, Tashi Dingka and Taktse Chiwogs, brings the community together to honor their local deity. On the first day, people hike to a hilltop at around 5 a.m. for almost 4 hours to appease the deity, who is then symbolically ushered to the village in a long procession. In the three-year cycle, where we have to invite our local deities to our village, the two villages of Yusa and Taktse take turns to do it. This year, it is Yusa's turn, and we have celebrated the festival here. We are doing it to preserve our tradition that is passed down for generations. ཨ་ནི་སྦེ་འབདཝ་ཨིན་ལགས། On the festival's third day, a unique custom called Chashe takes center stage. Villagers visit one another's homes, celebrating with traditional drinks, a practice carried forward by their ancestors. གསུམ་མམ་འདི་ནང་ལུ་ཏེ་ད་ཕྱག་བཞེས་ཟེར་ཏེ་ད། On the third day, we have Chashe, a tradition where we go from house to house sharing drinks. This custom has been widely celebrated in both Yusa and Taktse Chiwog since the time of our ancestors. ཁམས་ཀྱི་བཀའ་ལྟར་ར་ཏེ་ད་དེ་སྦེ་བརྩི་སྲུང་ཞུ་ནི་འདུག་ཟེར་ཞུ་སྟེ་ང་བཅས་ནཱ་གི་གཡུས་ཁ་གི་མི་སེར་ག་ཏེ་ར་འགྱོ་སྟེ་འབད་རུང་ར་གཡུས་ཁ་གི་མི་ཚུ། No matter where the villagers are, they always come for the festival every year. Moreover, they come excitedly when it is the 3-year celebration. གནམ་མེད་ས་མེད་ཁོང་ཚུ་གིས་ས་ས་དེ་དེ་སྦེ་ར་ཏེ་ཨ་ནི་སྦེ་འོང་སྲོལ་འདུག་ཟེར་ཞུ་ནི། The festival also features mask dances and theatrical performances. Participants take on roles such as Zunpu, Tasho and Tapu. ད་རེས་ངེའི་འགན་ཁུར་འདི་འབད་བ་ཅིན་རྫུན་དཔོན་སྦེ་ཕྱག་ཞུ་དོ། ཏེ་རྫུན་དཔོན་སྦེ་ཕྱག་ཞུ་བའི་གི་ནམ་དུས་ནང་ལུ་ཡང་། Today I am a Zunpu. While in this role, I do not do much other than deal with people and dance as they reward me. མི་འདི་ཚུ་གིས་ཞབས་ཞབས་ཁྲ་འདི་ཚུ་རྐྱབ་པའི་གི་ནམ་དུས་ལུ་ཏེ་གསོལ་རས་འདི་ཚུ་ཨ་ཙི་རེ་མ་བཏུབ་བཏུབ་སྦེ་གནང་། ཁོ་འདི་ག་ཅི་འབག་སྟེ་འོང་ཟེར་ཞུ་བ་ཅིན་ང་གིས་ཏེ་ད་མགྲོན་གཉེར་ཟེར་ཏེ་ད་དཔོན་གཉེར་བཀལ་མི་གི་སྒོ་ནས། Today I have the role of Doenyer with a red scarf. The people chose me, so I was instructed to play the role. བརྟེན་ཏེ་གིས་སྦེ་ཏེ་ད་རེས་ངེའི་འགན་ཁུར་འདི་མགྲོན་གཉེར་ཨིན་ཟེར་ཞུ་དོ་ལགས། In the past, when the festival was not observed, misfortune would sometimes strike the villages. Therefore, the festival is celebrated to seek the deities' blessings for peace and prosperity. The 3-day Lhabab festival serves as a vital thread in Trongsa's cultural fabric, uniting the community and preserving cherished traditions. It ends with prayers for continued peace and happiness in the community for all times to come. For Sangay Dema, this is Kipchu for BBS News. Now in sports, the Bhutan Higher Secondary School Championship 2024 for under 16 and under 19 boys and girls from across the country is drawing to a close in Sarpang. This tournament serves as a platform to identify talented players who will undergo advanced training at the Boys Football Academy at Changjiji in Thimphu and the Girls Football Academy in Gelephu. The young athletes will represent Bhutan in upcoming international tournaments. A total of 81 teams, both under 16 and under 19, comprising boys and girls from 19 districts, are competing in the National Football Championship in Sarpang. The participating teams are winners of their respective district-level championships. From this tournament, 22 players, each from the under 16 and under 19 boys and girls, will be selected. In total, the 88 players selected from this championship will undergo specialized training at the Boys Football Academy in Thimphu and the Girls Football Academy in Gelephu. These players, chosen under close scrutiny by the technical committee, will be assessed for their physical fitness, tactical skills, and technical ability to represent Bhutan in international matches. ཊེཀ་ནི་ཀལ་ཌི་པཱརཊ་མེནཊ་ནང་ལས་ལགས། ད་ཁོང་ཡར་ལས་མར་ཨ་ནི་སེ་ལེཀ་ཤཱན་གྱི་ཀོ་མི་ཊི་ཅིག་བཟོ་སྦེ་ཁོང་ We have a selection committee that includes coaches from the Bhutan Football Federation's technical department, along with Japanese coaches and an Indian analyst. The selection process begins at the quarter-final stage. ཊོཔ་ཀོ་ཅེསི་ཚུ་ནང་འོང་སྟེ་ཡི་ཚེ་ཚོ་ད་ཨ་ནི་ཀོ་ཊར་ཕའི་ནཱལ་ནང་ལས་ཁོང་ཅིག་ནང་ལས་ཁོང་གིས་ད་སེ་ལེཀ་ཤཱན་འགོ་བཙུགས་ཏེ་ཡི་ལགས། ད། The objective of this competition is to involve the school children during the winter break, of course, and then, of course, from the federation perspective, it is about talent identifications for the national team. So we just want to find the talented players to make them a good players further, you know, like, representing the youth national team in future. The championship is jointly organized by the Ministry of Education and Skills Development, Bhutan Football Federation, and Pepsi Bhutan. The 2-week championship will conclude tomorrow. The excitement builds as young athletes prepare for the finals, dreaming of making their mark on the national and international stages. For Karma Wangdi in Sarpang, Karma Samten Wangda, BBS News. In international news, America's top doctor has called for risk warnings on alcoholic beverages similar to the labels on cigarettes, following new research that links the drinks to seven types of cancer. In a statement, the doctor said the direct link between alcohol consumption and cancer risk is well established for at least seven types of cancer, regardless of the type of alcohol that is consumed. This includes increased risk of breast cancer in women, throat, liver, esophagus, mouth, larynx, and colon. The new report recommends healthcare providers should encourage alcohol screening and treatment referrals as needed, and efforts to increase general awareness should be expanded. According to the BBC, Ireland is the first country in the world to mandate a warning linking any level of alcohol consumption to cancer. From 2026, it will be a legal requirement for all bottles of alcohol in the Republic of Ireland to carry a label. South Korea also requests cancer-specific warnings on alcohol. Many countries have also revised the recommended limits for consumption after new studies pointed that no amount of alcohol is safe to drink. Canada revised its recommendation from nearly two drinks per day to two per week last year. Tshering Zam, BBS News. A reminder of the headlines. Rising fuel imports strain country's economy amid a vehicle boom and industrial growth. Woman fatally stabbed by former husband, boyfriend injured in Paro. And America's top doctor calls for cigarette-style cancer warnings on alcohol. In the weather forecast from the NCHM, expect a blend of partly to mostly cloudy skies across the country tomorrow. And on Tuesday and Wednesday, light rain or snowfall is expected during the evening and night hours. Gusty winds may sweep through the northern and western regions, adding a brisk edge to the chilly weather. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH Hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPI's app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, a very warm welcome to Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King grants the GMC Law Number 1 of 2024 at Punakha Dzong. His Holiness the Je Khenpo consecrates Singye Choeling Tsuglagkhang in Samdrup Jongkhar. And public debt surpasses 290 billion ngultrum in third quarter. His Majesty the King, as the Executive Chairperson of the Gelephu Mindfulness City Board, granted the GMC Law Number 1 of 2024 at the Mache Lhakhang of Punakha Dzong on 26th December. It is in accordance with the tradition of seeking blessings from the nation's most sacred shrine for significant national undertakings. GMC Law Number 1 of 2024, or the Application of Laws Act 2024, builds on the GMC Royal Charter granted on 10th of February 2024. This landmark legislation provides the governance framework for the Special Administrative Region, reinforcing its autonomy and capacity to drive economic development. The new law integrates Singapore's common law and Abu Dhabi's global market regulations to govern company incorporation, employment, taxation, and financial services in GMC. This framework ensures efficient legal processes for businesses and individuals seeking to operate in the region. The Prime Minister, Chief Justice, Chairperson of the Anti-Corruption Commission, and Auditor General were present at the ceremony, along with GMC Governor Dasho Lotay Tshering, GMC Board Member Dasho Arun Kapoor, GIDC CEO Ujjwal Dahal, and other GMC officials. Tanden Phuntsho, BBS News. A group of Thimphu school children marked Nyilo by reciting Lole, traditional verses of good wishes, before Their Majesties the King and the Gyaltsuen and Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck and Gyaltsuen Sonam Yangden Wangchuck at Lingkana Palace. Nyilo, observed as the New Year in parts of western Bhutan, signifies the return of longer days after the winter solstice according to the Bhutanese calendar. The tradition of Lole is a unique feature of this celebration, where children recite blessings for a happy and prosperous year, touching upon every component of a Bhutanese home. Traditionally, children visit homes in their villages on Nyilo, singing Lole in exchange for gifts such as rice, meat or money, which they use to prepare festive meals. Their Majesties have continued the cherished practice of welcoming children to the palace to celebrate Nyilo with Lole. Kupkey for BBS News. His Holiness the Je Khenpo consecrated the Singye Choeling Tsuglagkhang at Dewathang Gewog in Samdrup Jongkhar on Wednesday. The monastery was constructed to mark the 70th birthday of His Majesty the Fourth Druk Gyalpo Jigme Singye Wangchuck. With Chelong Chisum as the main relic, the Singye Chhoeling Lhakhang is now a sacred site for daily prayers and rituals for people of Samdrup Jongkhar. The monastery was built in Gezor village after three villagers offered land to His Holiness the Je Khenpo. We did not sell our land after His Holiness expressed the wish to build a temple here. We gladly offered our land. ཞལ་འདེབས་ཨ་ནི་ཕུལ་བ་གི་ལ་ལགས། མི་སེར་ཐམས་ཅད་ཕན་བདེ་སྡུག་མེད་ཨ་ནི་རེ་བ་ཅག་ལ་ནི་ཅག་བསམ་འཆར་ག། It will benefit Dewathang Gewog. Now, students wishing to become a monk no longer need to travel far. They can study right here. གནམ་ས་མེད་ཕན་བདེ་ཆེད་དུ་མེད་ཨ་ནི་གནམ་ས་མེད་རེ་བ་ཅག་ཅིག་ཅག། ས་ནེ་བུ་མ་པ་གོ་མ་ཕ་མ་ཉིག་ཅིང་གི་ཕི་འོ་ཆོ་ཨེ། My parents offered the land. Though they are no longer with us, I am grateful for their decision as it will now benefit the community. It will serve as a branch school of the Samdrup Jongkhar Rabdey. གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་དོ་ལགས། ད་ཨ་ནི་འབད་ནི་དེ་གིས། In every Dratshang, we aim to establish a branch school. This monastery will serve as a branch school for the Rabdey. The villagers now have a proper place to offer their prayers. ང་བཅས་བདེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ལགས། During the consecration ceremony, His Holiness awarded a token of appreciation to Sonam Drukpa, a businessman who invested more than 47 million ngultrum in constructing the temple. As His Holiness the Je Khenpo administers a blessing, the villagers here pray for lasting benefits of the monastery to the community. For Kiloncho in Samdrup Jongkhar, Deki Lhazom for BBS News. Prime Minister Tshering Tobgay said that the government should adopt a corporate CEO's mindset, building on His Majesty the King's National Day Address, which called for converging into one country, one system following the establishment of Gelephu Mindfulness City. Talking to the media during the Meet the Press last week, the Prime Minister added that this approach, mirroring the operations of a private sector corporation, would start with the Cabinet Secretariat and the Prime Minister's office. Prime Minister Tshering Tobgay said that the government must adopt results-oriented approach of private entities to realize the opportunities presented by the Gelephu Mindfulness City. Private sector གི་corporations ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི། We are looking at how the private sector and corporations are doing result-oriented work, how they identify their outcomes, and how they work quickly towards achieving those outcomes. That is how we will approach our tasks. མགྱོགས་མགྱོགས་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི། He added that the Department of Tourism should operate like a private corporation as soon as possible to fully reap the benefits of tourism. ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་CEO བཟུམ་སྦེ་ལཱ། If we can perform like the private sector, like a CEO, it will benefit the country and the economy. Most importantly, we can create employment opportunities. I will manage the tourism department as if it were a private entity. ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། Meanwhile, at a recent executive forum of the Royal Civil Service Commission, the Prime Minister asked Dzongdas to bring forward initiatives to transform their districts into entrepreneurial districts. He said that he would support the initiatives. ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ། We will start with a trial to see how it goes. Depending on the results, we will roll it out to all districts to function like private sector corporations. སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནི་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the Government Technology Agency would also be made to function like a private entity, given the growing importance of information technology. He said that the private sector would grow when an efficient public service delivery mechanism is established. His Majesty the King introduced the Diamond Strategy to achieve a one country, one system convergence from the current one country, two systems, with the establishment of the Gelephu Mindfulness City as a special administrative region. Sherab Dorji, BBS News. Tens of thousands of Bhutanese living abroad have already invested in the Gelephu International Airport fixed-term deposit. In an exclusive interview with BBS, Oro Bank CEO Mike Kayamori said that the nation-building campaign has raised millions of US dollars to fund the Gelephu International Airport. The bank extended the deadline to purchase the fixed-term deposit until the end of March, citing growing interest from Bhutanese overseas. The fixed-term deposit program offers two investment options: a one-time deposit starting at 1,000 US dollars with a 10-year tenure, or a monthly plan starting from 250 US dollars with a 2-year subscription. Oro Bank provides an annual interest rate of 4% for investors opting to receive interest in US dollars and 10% for those choosing to be paid in Ngultrum. CEO Mike Kayamori said that the deadline was extended because the previous timeline, originally set to end today, was insufficient for opening accounts, purchasing the fixed-term deposit, and resolving related issues. Most come from Australia, but it comes from global. That said, as Oro Bank, we still restrict certain countries. It's not like all Bhutanese living abroad can all participate. Also, there's, you know, wire transfer challenges as well. Certain countries, certain banks do not allow wire transfers. So we're trying to iron all of these technical issues. Bhutanese in Canada and certain countries in the Middle East and Africa are currently unable to invest in the Gelephu International Airport. Right now, due to regulatory constraints, Bhutanese living in Canada cannot open an account. Okay. But we are working with our compliance team to make sure that they can sign up. Okay. Similarly, in certain countries like Africa, it's very difficult to open an account or make that international wire. According to the CEO, the bank is collaborating with third-party remittance partners in addition to SWIFT to lower international transfer charges within the next 3 months. The bank, in partnership with the GMC, is exploring measures to reduce international transfer fees to ensure that those interested in investing are not discouraged by high charges. The sending bank, the intermediary bank, the correspondent bank, they all take a small fee. And from our perspective, and also from GMC's perspective, we don't want this fee to be something that's prohibitive. Okay. So we are in discussion if this is something, you know, we can subsidize, or there's ways we can, you know, make it simpler and easier, and alleviate the headache of that. But hopefully, you know, we can make an announcement soon on this, but there's nothing official yet. He added that Oro Bank will not charge any fees. During the National Day celebrations, His Majesty said that the Gelephu International Airport is vital for the success of the GMC as a business hub and serves as a critical lifeline for Bhutan's national security. Construction of the airport will commence next year and is scheduled for completion by the end of 2029. All subscribers of the fixed-term deposit program will receive a certificate of appreciation and recognition at the new Gelephu Airport terminal. Sherab Dorji, BBS News. The Thimphu District Court's criminal bench has sentenced 39-year-old Sonam Norbu, the founder of VTOP Foundation, to nearly 15 years in prison for the voluntary manslaughter of 24-year-old Namgay Dolkar. The incident occurred in August last year and the judgment was passed last week. Although the Office of the Attorney General initially charged him with murder, the prosecution could not prove it due to insufficient evidence. The court based its judgment on circumstantial evidence, including motive, events leading to the incident, post-incident behavior, and forensic findings, imposed the maximum sentence for voluntary manslaughter: 14 years, 11 months, and 29 days of imprisonment. Additionally, the court ordered Sonam Norbu to pay around 500,000 ngultrum for funeral expenses incurred by the victim's family in accordance with the Penal Code of Bhutan. He must settle the amount within the next month. In August last year, the body of the deceased was found 500 meters downstream of Kharephu Bridge in Thimphu, a day after she was reported missing. The police suspected foul play when the body was discovered with several bruises. Police arrested Sonam Norbu after finding out that he was the last person the deceased spoke to over phone before her disappearance. During police interrogation, he confessed to strangling the victim following an argument but claimed she later jumped off the bridge. The two were reportedly in a relationship. According to the judgment, evidence of an illicit relationship between the duo showed that the deceased often threatened to expose their affair to the convict's family and colleagues. On the day of the incident, a heated argument ensued after the convict picked up the victim, leading to a violent altercation in which the convict strangled and smothered the victim under sudden passion and provocation. The convict did not report the victim's alleged suicide nor sought help, which weakened his innocence claim. Instead, he disposed of the body in a river during heavy rainfall, which suggested an attempt to conceal the crime. He misled investigators about the victim's whereabouts, falsely stating that the victim might have traveled to Nepal. Despite inconclusive forensic evidence regarding the cause of death, circumstantial factors pointed towards homicide rather than suicide. Tashi Dekar, BBS News. The country's balance of payments for the first quarter of 2024-2025 financial year has been revised down by 4% to 12.5 billion ngultrum, primarily due to a growing trade deficit driven by rising imports. The balance of payments measures the net flow of money into and out of the country over a given period. Despite this revision, the Finance Ministry's latest macroeconomic situation report indicates that the overall balance for the financial year is expected to improve compared to last year's deficit of nearly 250 million ngultrum. Projections for the medium term are positive due to expected increase in foreign grants and loans. The country's gross international reserves are projected to reach almost 800 million US dollars by the end of the current financial year, enough to cover 20 months of essential imports during critical periods. According to the Finance Ministry, the reserves are expected to improve further in the medium term. However, the increase is largely attributed to reliance on loans and grants rather than improvements in economic efficiency or productivity. Reliance on loans and grants is one of the key structural issues hampering Bhutan's economy. Meanwhile, the current account deficit, which reflects the gap between money spent on imports and earned from exports and services, is projected to rise by 7% in the first quarter of the current financial year, reaching almost 60 billion ngultrum. This is driven by a 10% increase in the trade deficit, largely due to higher goods import, with 96% of the deficit linked to trade with India. However, improvements in exports, services and grants under the 13th Five-Year Plan are expected to reduce the deficit in the next financial year. On the other hand, the capital account, which tracks the money coming in for long-term projects, is expected to increase to over 18 billion ngultrum this financial year, a rise of nearly 130% from the previous financial year. This significant increase is primarily due to higher grants from India. For Kinley Bidha, Karma Samten Wangda, BBS News. The country's public debt rose by over 5 billion ngultrum in the third quarter of 2024 compared to the second quarter. The Finance Ministry's quarterly public debt situation report reveals that as of September, the total public debt surpassed 290 billion ngultrum. Of this amount, external debt accounts for a significant 92%. Total public debt refers to the total amount the government owes to its creditors, which may include individuals, businesses, and foreign entities. This debt includes various forms of borrowings, such as loans and bonds taken by the government to fund its operation and development projects. Both internal and external debt saw a slight increase between July and September, contributing to the overall rise in the country's total debt. Out of the nearly 270 billion ngultrum in external debt, over 170 billion is denominated in rupees owed to the Government of India. The remaining external debt, amounting to slightly more than a billion US dollars, is denominated in convertible currencies. The Asian Development Bank and the World Bank's International Development Association are the country's largest convertible currency creditors. The report indicates that over 10.5 billion ngultrum has been allocated in the current financial year for external debt repayment. Domestic debt rose from over 21 billion ngultrum in June to more than 23.5 billion in the third quarter. Of this, over 21 billion ngultrum consists of government bonds with maturities ranging from 3 to 12 years, while the remaining 2.5 billion are treasury bills. The report states that despite the high levels of total public debt, the overall debt risk remains manageable because a significant portion of the external debt funds hydropower projects. Meanwhile, the debt to GDP ratio decreased from over 106% in June to a little over 95% in September. The decrease indicates that the government is managing its debts better while the country's economy is doing well. With camera person Namgyal Chu, Deki Lhazom for BBS News. The country's orange exporters are seeking to diversify their markets beyond Bangladesh and India, seeking better prices for their produce. The Industry, Commerce and Employment Minister said Thailand could be a potential market, and the government is working to expand the market for local oranges. Orange exporters in the country have expressed dissatisfaction with the pricing they are receiving. However, the Foreign Affairs and External Trade Minister said that the government had not received any complaints regarding the issue. ང་བཅས་གཞུང་གི་ཁ་ཐུག་ལས་འབད་དེ་གིས་འབད་རུང་རྒྱལ་ཁབ་གཅིག་དང་གཉིས་ནང་ལུ་ཙམ་ཅིག་དེ་སྦེ། We know that challenges will arise when a country exports to only a few markets. However, this year till 25th of December, export figures are promising. འདི་ནང་ལུ་བལྟཝ་ད་ལུ་འདི་ཕྱིར་ཚོང་ལེགས་ཤོམ་སྦེ་ར་འཐབ་སྟེ་གིས་ཡོད་ཟེར་ཞུ་ནི་ལགས། Over 520 trucks of oranges have been exported, with Sarbang as the largest exporter, contributing more than 300 trucks. The Minister of Industry, Commerce and Employment said that Thailand could be a potential market for oranges. ཐའི་ལེནཌ་ལུ་ཏེ་ཡོདཔ་སྦེ་ཏེ་ཡོདཔ་སྦེ་མཇལ་ཡི། ཏེ། One potential country can be Thailand. In September, we conducted a pest risk analysis for apples, and as soon as we receive the report, we will include oranges and potatoes. ཏེ་ད་དེ་གི་སྙན་ཞུ་འདི་ལྷོདཔ་ཅིག་ཏེ་དེ་ལས་ང་བཅས་ཀྱིས་ཚལ་ལུ་དང་ཀེ་བ་ཏེ་དེ་ཚུ་ཡང་རིགས་བསྒྲེས་ཏེ་ཕར་ལས་ཕར་བཏང་ཚུགས་ནི་མས། He added that Bhutan is unable to compete with India and Nepal. The minister also mentioned exploring opportunities in Singapore, but since it imports large quantities of high-quality, competitively priced oranges from China, Singapore was not a viable option. Orange cultivation is spread across 19 districts, with Samtse, Chukha, Dagana, Sarbang and Samdrup Jongkhar being the major producers. As the government works to expand market opportunities, orange exporters hope to secure better prices and reduce dependence on limited markets. Deki Lhazom for BBS News. That is all we have for this week. Thank you for joining us. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system and laboratory information system and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. འཇུ་བཟུམ་སྦེ་ཁོང་ཀླུ་ཡི་སེམས་ཚུ་བཤུམ་ད་ཡི། དགྲ་བྱམས་ཅིག་བཏུལ་དགོ་མནོ་སྟེ་ང་དགྲ་ལུ་ལན་ཅིག་རྒྱུག་སོང་པ། ཀླུ་གཙུག་ན་རིན་ཆེན་ཐུགས་མཉེས་ཅི། ང་ཀླུ་རྫས་རྒྱུ་ལུ་མཁས་པས་ལོ། གསོལ་རས་ག་ཅི་དགོ་ནི་ལོ། ཁ་ཟས་ཀྱི་དངོས་གྲུབ་དགོ་ན་ནོར་བུ་རྒྱལ་བདུད་དཔུང་འཇོམས་འདུག། ལུས་གོས་ཀྱི་དངོས་གྲུབ་དགོ་ན་ནོར་བུ་བསམ་འཕེལ་ཟེར་མི་ཡོད་ཟེརཝ་མས། དགྲ་བྱམས་ཅིག་བཏུལ་དགོ་མནོ་ན་ནོར་བུ་དུས་ཡུན་ཞགས་པ་ཡོད་ཟེརཝ་མས། དེ་ག་དགོ་རང་གིས་གདམ་ཅི་ལོ། ང་གཡུས་ཀྱི་སྨན་ཆུང་བུམོ་གིས་ཁ་ཟས་ཀྱི་དངོས་གྲུབ་མ་ཞུ། ལུས་གོས་ཀྱི་དངོས་གྲུབ་ང་མ་ཞུ། དགྲ་བྱམས་ཅིག་བཏུལ་དགོ་མནོ་སྟེ་ནོར་བུ་དུས་ཡུན་ཞགས་པ་གདམ་ཅི། ནོར་བུ་དུས་ཡུན་ཞགས་པ་གདམ་སྟེ་ནཱ་སྨན་ལྗོངས་འབྲུག་ལུ་ལྷོད་པའི་ཚེ། དུས་ད་རིས་དཔལ་གྱི་ཉི་མ་ཁྱོད་གཡུས་ཀྱི་སྟག་ཤར་གཞོནམ་གྱིས་ཁ་ཏ་ཁ་ཏ་གེ་མ་མི་དགོ། ཁ་ཏ་ཁ་ཏ་གེ་མ་མི་དགོ། ནོར་བུ་དུས་ཡུན་ཞགས་པ་གདམ་ཞིནམ་ལས་མར་འོག་ཕྱོགས་ཀླུ་ལུ་སྐྱེ་བ་ཅིན་ཁྱོད་གཡུས་ཀྱི་སྟག་ཤར་གཞོནམ་འདི་མནོ་བསམ་ག་ཅི་བཏང་ནི་སྨོ་ཁོ་རེ། ད་འབདན་སྤྲོ་བ་ཐེབས་ཅིག་ར་བྱུང་དོ་ཝའི། ད་ནཱ་ཡང་གནམ་མེད་ས་མེད་ད་ཅིག་ཅིག་ཚ་ཕ་ཕར་ཡར་སོ་སྨོ་ཤིག། ད་ཅིག་འབད་བ་ཅིན་ཡ་ཏེ་སྟེང་ཕྱོགས་ལྷ་ཡུལ་ལུ་ཁང་གསར་ཁྲ་མོའི་ནང་ལུ་ཏེ་ལྷ་ཡི་སྲས་དང་སྲསམོ་ཚུ་གི་སྦུག་ན་ལུ་ཀླུ་རྫས་རྒྱུ་དེ་གིས་མིང་གཏམ་ཐོན་པའི་ལོ་རྒྱུས་མས། ཅིག་མར་འོག་ཕྱོགས་ཀླུ་ལུ་འགྱོ་དེ་གིས་སྦེ་ཏེ་མིང་གཏམ་ཐོན་པའི་ལོ་རྒྱུས་མས། ད་འབདན་ད་འདི་ལན་ཚིག་ཅིག་ནཱ་ཕུབ་རྡོ་རྗེ་ཁ་ཐུག་ལས། ད་དུས་ཚོད་དང་འཁྲིལཝ་ད་ལུ་ཟུར་པ་